པའི་རྒྱལ་ཁབ་ནང་། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་སྤྲིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དེམ་ཆི་ལུ་རྡོ་དཀར་བཏོན་ནི་གི་ལཱ་ལས་བརྟེན་ཏེ་ཐོ་ཕོག་ཡོད་མི་ཚུ་ལུ་ཏེ་སང་ཕོད་སྤྱི་ཟླ་དང་པའི་ནང་ལས་ས་ཚབ་དང་གུ་འཐུས་ཚུ་ཐོབ་ནི་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་རྒྱལ་ཁམས་གསར་གཏོད་ལས་འཛིན་དང་ཏེ་འབྲུག་མི་སེར་རྒྱུ་ནོར་གཞི་བཟུང་ལུ་ལཱ་འདི་མགྱོགས་སུ་ཅིག་སྦེ་འབད་དགོ་པའི་བཀོད་རྒྱ་ཅིག་ཨིན་ཟེར་ཨིན་མས། རྒྱལ་ཡོངས་ཚོགས་འདུའི་སྒྲིག་བཀོད་མཛད་རིམ་ནང་ན་ནིང་ཤུལ་མར་གྱི་འཐུས་མི་གིས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལུ་ས་ཚབ་དང་འཐུས་ཚུ་བྱིན་ནི་གི་གནས་སྟངས་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་རྡོ་དཀར་བཏོན་ནི་གི་ལཱ་ལས་བརྟེན་གནོད་སྐྱོན་རྐྱབ་ཡོད་མི་གི་ཐད་ཁར་བརྟག་ཞིབ་ཀྱི་ལཱ་ཚུ་ལོ་མ་ལངམ་ཅིག་གི་ཧེ་མ་ལས་མཇུག་བསྡུ་ཡོད་རུང་ཉམས་རྒུདཔ་བྱུང་མི་ཚུ་ལུ་གུ་འཐུས་མ་ཐོབ་པར་འདུག་ཟེར་ཨིན་མས། དེ་ལུ་བློན་པོ་གིས་ཞུ་མི་ནང་བརྟག་ཞིབ་ཀྱི་སྙན་ཞུ་དེ་དུས་ཅི་སྤྱི་ཟླ་3་པའི་ནང་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཨིན་མས། ཉམས་རྒུདཔ་དེ་ཚུ་ལུ་ཏེ་ཐོབ་ཐང་དེ་ག་དེམ་ཅིག་འདུག་གོ་ཟེར་བ་ཅིན་ས་ཡ་174.65་དེ་ཅིག། ཏེ་ཨ་ནི་གུ་ལུ་ཏེ་ད་ཀོན་ཊིན་ཇེན་སི་གི་བརྒྱ་ཆ་2་ཨ་ནི་ཚུ་གི་མཐིལ་དུ་སོངམ་ད་ཏེ་ང་བཅས་ལྷན་ཁག་གི་ཁ་ཐུག་ལས་ད་རུང་ཏེ་རྫོང་ཁག་དང་ཏེ་ང་བཅས་ར་རྐྱབ་གྲོས་བསྟུན་འབད་ཚར་བའི་གི་མཐའ་མ་ལུ་ཏེ་དེ་ལས་DHI་དང་SMCL་ལུ་ཏེ་དང་ད་རུང་ར་ཁོང་ལུ་གནང་བ་ཏེ་བཀལ་གུ་འཐུས་འདི་ག་དེ་མགྱོགས་མགྱོགས་ཅིག་སྤྲོད་དགོ་པས། ཏེ་རྒྱལ་ཁམས་ས་གཏེར་ལས་འཛིན་གྱིས་ས་ཆའི་ཇོ་བདག་70་ལུ་ས་ཆ་ཨེ་ཀར་58་ལྷགཔ་ཅིག་ས་ཚབ་སྤྲོད་ནི་སྦེ་འདུག། དེ་ནང་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་ག་ར་བསྟུན་ཞིབ་འབད་ཞིནམ་ད་ཏེ་ས་གནས་མ་ན་ནོ་ངང་ལམ་རྒེད་འོག་གི་ག་ཤ་རི་བ་ལི་དང་ཏེ་དེ་ལས་ཨམ་སྲིང་འོག་ཨ་ནི་གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད་ནཱ་ལས་ཕར་འདི་ཚུ་ཏེ་ས་ཡི་གི་གུ་འཐུས་འདི་ཚུ་དེ་ནང་སྤྲོད་ནི་སྦེ་ས་ཚབ་འདི་ཚུ་དེ་ནང་སྤྲོད་ནི་སྦེ་ཏེ་ཨ་ནི་སྦེ་ཐུགས་ཐག་བཅད་ཅི་ཞུ་ནི་ལགས། དེ་དང་གཅིག་ཁར་འཐུས་མི་ལེ་ཤ་ཅིག་གིས་མ་འོངས་པའི་ནང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལས་ལམ་སྟོན་གསལ་རི་རི་དང་ཡུན་བརྟན་གྱི་ཐབས་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད་སྤྲོད་ནི་ཅིག་འབད་བ་ཅིན་གནམ་མེད་ས་མེད་དུས་ཚོད་འགོར། ཏེ་འདི་ནང་ལུ་ཞིབ་དཔྱད་འབད་ཡི་ལོ་བརྟག་དཔྱད་འབད་ཡི་ལོ་ཟེར་ཏེ་ད་ལེ་ཤ་ཅིག་འབད་འབདཝ་ད་ལུ་ཏེ་དུས་ཚོད་ཁར་སྤྲོད་མ་ཚུགས་པའི་གི་དཀའ་ངལ་ལེ་ཤ་ཅིག་ར་ཐོནམ་ཨིན་པས་ཟེར། དཀའ་ངལ་འདི་ནཱ་ལས་ཕར་ཐོན་སྲིད་དེ་ཐོན་ཏེ་ར་དེ་ནི་ཨ་ནི་སྲིད་པས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཨ་ནཱ་ལུ་ང་ར་གིས་འདི་ད་གཞུང་གི་ཁ་ཐུག་ལས་ཡང་ཅིན་འདི་ནང་ལུ་བཅའ་ཡིག་ཅིག་བཟོ་སྟེ་ཡོད་མེད་ག་ཡོད་ག་མེད་ག་ཡང་ཅིན་ལམ་སྟོན་ཅིག་ཏེ་གའིཌ་ལའིནསི་འདྲཝ་ཅིག་ཨ་ནི་དུས་ཚོད་ཅིག་བཀག་སྦེ་ཊརན་ཨ་རའུནཌ་ཊའིམ་ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་ལས་བརྟེན་ཏེ་གིས་ཁེ་ཕན་བྱུང་ན་ག་ཟེར་བ་ཅིན་ཏེ་ག་ནི་ཡང་མ་བྱུང་མས་ཟེར་ཞུ་ནི་ལགས། ཏེ་ཁོང་ལུ་ཡོད་རུང་མེད་རུང་ཐལཝ་འདི་ར་ཨིན་པས་ལགས། ཏེ་ང་བཅས་ལྗིབ་ཟམ་པདྨ་དགའ་ཚལ་ཁོ་ཐག་པ་སྤྱིར་བཏང་གི་ཁོ་ཐག་པ་གི་ཏེ་མི་སེར་ཚུ་ཨིན་པ་ཅིན་ཏེ་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་ཐོན་ཏེ་གི་འདུག་ཟེར་ཞུ་ནི་ཨིན་ལགས། གཞུང་ལུ་ཡང་ལྗིབ་ཟམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་རྒྱལ་ཁམས་ལུ་ཡང་ལྗིབ་ཟམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་མི་སེར་དཀའ་སྡུག་མྱོང་མ་དགོ་པའི་གི་ཏེ་ཐབས་དང་གནས་སྐབས་ལོང་ཊརམ་སི་ཊེ་ཊི་ཇི་ཅིག་ཏེ་ཆ་འཇོག་གྲུབ་ཞིནམ་ལས་སྦེ་ཏེ་ང་བཅས་ར་ཕར་གྱི་མི་སེར་ཚུ་ཡང་ཏེ་བདེ་སྡུག་བཀལ་ནི་ཡོད་པའི་གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། ཏེ་དེ་བཟུམ་གྱི་དཀའ་ངལ་ཚུ་སང་ཕོད་སྤྱི་ཚོགས་ནང་འཕྲི་སྣོན་གྱི་དོན་ལས་ཕུལ་ནི་སྦེ་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་གིས་སེལ་ཚུགས་པའི་རེ་བ་འདུག། མེག་ནེ་ཊིག་སར་ཝེ་གི་ལཱ་ཅིག་འགོ་བཙུགས་སྦེ་ན་ཧིང་ཚུན་ཚོད་ལུ་འབདཝ་ད་བརྒྱ་ཆ་35ཨིན་མས། ཨ་ནི་ག་ར་འབད་ཚརཝ་ད་དེ་ལས་མའི་ནིང་གི་བིལ་འདི་དུས་རེ་རེ་སྦེ་ཐོན། ད་ཨ་ནི་འདི་ཚུ་གི་ཐོན་སོངམ་ད་ང་བཅས་ར་ད་ཌརཕཊ་ནང་ལུ་ཚར་གཅིག་འདི་འབད་ཚར་ཡི་ལགས། ད་ཨ་ནི་འབད་དེ་འབདཝ་ད་ད་ཤུལ་ལས་ཀྱི་ཏེ་ཚོགས་ཐེངས་ནང་ལུ་ཏེ་འདི་ཨིན་ཅི་མིན་ཅི་ང་བཅས་གའིཌ་ལའིནསི་དང་ཏེ་འདི་ནང་གི་མའི་ནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། ཏེ་ས་ཚབ་དང་རྒུད་འཐུས་ཚུ་སང་ཕོད་ལས་བྱིན་ནི་སྦེ་ཡོད་མི་དང་བསྟུན་ཁོ་ཐག་པ་གི་མི་སེར་ཚུ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕ་ཇོ་ལུ་འཐུང་ཆུ་མ་ལང་མི་དཀའ་ངལ་འདི་སེལ་ཚུགས་པར་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་དང་ཞག་སྤྱི་ཟླ་10པའི་ནང་ཆུ་རུད་ཐོན་མི་ལུ་བརྟེན་ཏེ་འོག་ཁ་གཞུང་ལུ་ཆུ་མཛོད་གསརཔ་རྐྱབ་ཡོད་མི་དེ་མེདཔ་བཏང་དཔ་ལས་ཏེ་འཐུང་ཆུ་བཏོན་ནི་གི་ལས་འགུལ་དེ་དུས་ཚོད་ཁར་མཇུག་བསྡུ་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་འགྲོ་སོང་དངུལ་ཀྲམ་ས་ཡ་158དེ་ཅིག་གནས་ནི་ཨིན་མི་གི་ལས་འགུལ་དེ་ཧེ་མ་ལས་ར་ཏེ་མ་དངུལ་མ་ལང་མི་དཀའ་ངལ་ལས་བརྟེན་ཏེ་ལཱ་ཚུ་ཐོགས་ཆགས་མེད་པར་འབད་མ་ཚུགསཔ་ཨིན་མས། འཐུང་ཆུ་བཏོན་ནིའི་ལས་འགུལ་འདི་རྫོང་ཁག་བདག་སྐྱོང་གིས་དང་ཞག་སྤྱི་ཟླ་4པའི་ནང་འགྲོ་སོང་དངུལ་ཀྲམ་ས་ཡ་10བཏང་སྟེ་འབད་ནི་འགོ་བཙུགས་ནུག། ལས་འགུལ་འདི་ལོ་ལྔའི་འཆར་གཞི་12པའི་ནང་ལས་ར་འགོ་བཙུགས་ནི་སྦེ་ཡོད་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ད་རེས་ལཱ་ཚུ་གོ་རིམ་སྦེ་འབད་དགོཔ་ཐོན་ཏེ་འདུག། ཏེ་དུས་ཅི་སྤྱི་ཟླ་6པའི་ནང་སྒེར་གྱི་ལས་སྡེ་ཅིག་གིས་ཝ་ཁ་གཤོང་ལུ་ཆུ་མཛོད་ཅིག་རྐྱབ་སྟེ་ཆུ་དོང་ཀི་ལོ་མི་ཊར་1དེ་ཅིག་བཙུགས་ཡོདཔ་ཨིན་མས། དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་10བཏང་ཡོདཔ་ད་ལཱ་འདི་མཇུག་བསྡུ་སྟེ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ཡོདཔ་ཨིན་མས། དེ་དང་གཅིག་ཁར་རྩིས་ལོ་2025དང་2026ལུ་རྫོང་ཁག་བདག་སྐྱོང་གིས་ཆུ་དོང་ཚུ་བཙུགས་ནིའི་དོན་ལུ་དངུལ་ཀྲམ་ས་ཡ་6བགོ་བཀྲམ་འབད་དེ་འདུག། ཨིན་རུང་ལཱ་གོ་རིམ་དང་པའི་ནང་རྐྱབ་ཡོད་མི་ཆུ་མཛོད་འདི་ཆུ་རུད་ཐོན་པའི་ཤུལ་ས་གི་འོག་ལུ་ཨེབ་དཔ་ལས་ལཱ་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན་མས། ད་རེས་རྫོང་ཁག་བདག་སྐྱོང་གིས་གནོད་སྐྱོན་གྱི་བརྟག་ཞིབ་ཅིག་འབད་དེ་སྙན་ཞུ་འདི་རྐྱེན་ངན་འཛིན་སྐྱོང་ལས་ཁུངས་ལུ་བཏང་ནུག། རྫོང་ཁག་བདག་སྐྱོང་གིས་ད་རུང་གནོད་སྐྱོན་གྱི་བརྟག་ཞིབ་ཡོངས་རྫོགས་ཅིག་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྫོང་ཁག་ལས་འགོ་དཔོན་ཅིག་དང་འཁྲིལཝ་ད་བརྟག་ཞིབ་འདི་འབད་ཚར་བའི་ཤུལ་ལུ་ཆུའི་རྐ་འདི་ཉམས་ས་གོ་གཞན་ཅིག་ཁར་རྐྱབ་ནི་ཨིན་ན་བལྟ་དགོཔ་འདུག་ཟེར་ཨིན་མས། ཏེ་བརྟག་ཞིབ་འབད་ནིའི་དོན་ལུ་ད་རུང་ཟད་འགྲོ་དངུལ་ཀྲམ་འབུམ་གསུམ་དེ་ཅིག་དགོ་པས་ཟེར་བཤད་ཅི། ཨ་ནི་འདི་མགྱོགས་པ་ར་འབད་ནི་ལགས། ང་བཅས་ཀྱིས་ད་ཁ་ཙ་ཁ་ཉིནམ་ཙམ་ཅིག་ང་ད་ཡར་ལུ་ད་སྤ་རོ་ནང་ལུ་མ་འགྱོ་ཅིག་ཁ་ལས་ར་ང་བཅས་ཀྱིས་ད་ག་ར་ནོ་ཨེ་པུ་རུ་ཝལ་འདི་ཚུ་ལེན་སྦེ་ང་བཅས་ཀྱིས་ཨ་ནི་ས་བཀོ་ནི་གི་ཧ་ལམ་ཅིག་ལཱ་འདི་འབད་ཚར་ཡི་ཟེར་ཞུ་ནི་ལགས། ད་ཨིན་རུང་མེན་རུང་ཅོག་ར་ཧའི་རིང་ཅིག་མེ་ཤིན་གྱི་ཧའི་རིང་ཅིག་འབད་སྦེ་ཉིནམ་གསུམ་གྱི་ནང་ལུ་མཇུག་བསྡུ་ཚུགསཔ་སྦེ་ར་འབད་ནི་དམིགས་གཏད་ཅིག་བསྐྱེད་དོ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་མ་དངུལ་གྱི་དཀའ་ངལ་མེད་པ་ཅིན་ལས་འགུལ་འདི་ལོ་གཅིག་དང་གཉིས་ཀྱི་ནང་འཁོད་ར་མཇུག་བསྡུ་ཚུགས་ཟེར་ཨིན་མས། ཨིན་རུང་ལས་འགུལ་འདི་ད་རེས་ཀྱི་ལོ་ལྔའི་འཆར་གཞི་ནང་ར་མཇུག་བསྡུ་ཚུགསཔ་སྦེ་འབད་འོང་ཟེར་བཤད་ཅི། ལགས་མ་པ་ང་བཅས་ར་མ་དངུལ་འདི་ཚུ་ར་དུས་ཚོད་ཁར་ཡོདཔ་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་སེལ་ནི་དང་ཨ་ནི་འདི་ཚུ་ནང་ལུ་འདི་ཐོ་མི་ཕོག་ཟེར་ཞུ་ནི་ལགས། ད་ཨིན་རུང་མེན་རུང་འགྱོ་རུང་མེན་རུང་ཟླཝ་གཅིག་གཉིས་དེ་ཅིག་གི་ཕར་སྦེ་འགྱོ་མ་གཏོགས་གཞན་ད་གནམ་མེད་ས་མེད་ང་བཅས་ཀྱིས་སེལ་ནི་གི་གནམ་མེད་ས་མེད་དུས་ཡུན་འདི་ཕར་འགྱངས་ཏེ་འགྱོ་ར་མི་འགྱོ་ཟེར་ཞུ་ནི་ལགས། མ་དངུལ་འདི་ཚུ་ར་ང་བཅས་ལུ་ད་དུས་ཚོད་ཁར་ཐོབ་འབད་བ་ཅིན་འདི་ལགས། ཏེ་དུས་ཅི་གི་འདི་ང་བཅས་ཀྱིས་ད་ས་ཡ་6གི་འདི་ང་བཅས་ཀྱིས་ཨ་ནི་སེལ་འབདཝ་ད་ལུ་ཧ་ལམ་ཅིག་གནམ་མེད་ས་མེད་ཅིག་ཐོ་ཡང་མི་ཕོག་ནི་བཟུམ་ཅིག་ཡོད་ཟེར་ཞུ་ནི་ལགས། ང་བཅས་ད་ལྟོ་གི་འདི་ལགས། བ་འཇོ་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་འཐུང་ཆུ་གི་དཀའ་ངལ་འདི་ཧེ་མ་ལས་ར་ཡོདཔ་ཨིན་མས། ལས་འགུལ་འདི་མཇུག་མ་བསྡུ་ཚུན་བ་འཇོ་ཁྲོམ་དང་དམག་སྡེའི་སྦྱོང་བརྡར་ལྟེ་བ་དེ་ལས་དབང་འདུས་རབ་སྡེ་ནང་སྡོད་མི་མི་14000དེ་ཅིག་གིས་སྦས་ཆུ་ལས་བཏོན་མི་འཐུང་ཆུའི་རྐ་འདི་ལུ་ར་བརྟེན་སྡོད་དགོ་ནི་ཨིན་མས། ཏེ་ཆུའི་རྐ་འདི་གི་རྩ་བ་ལས་ཕར་སྡོད་མི་ལེ་ཤ་ར་ཡོདཔ་ད་རྐ་འདི་ནང་ཞིང་ཆུ་ཡང་འཛུལ་དོ་ཡོདཔ་ལས་གཙང་སྦྲ་མེདཔ་འགྱོ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ཁ་ཙ་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་གུ་ལུ་ཏེ་དམིགས་བསལ་ཚོགས་ཆུང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་འཕྲོ་མཐུད་དེ་ར་གནང་ཡོདཔ་ཨིན། ཏེ་ཚོགས་ཆུང་གིས་གྲོས་འདེབས་14ཕུལ་ས་ལས་11དེ་ཆ་འཇོག་གནང་ཡོདཔ་ཨིན་མས། ཏེ་ཨིན་རུང་སྤྱི་བསྡོམས་འགན་སྲུང་ཚུ་དང་ཏེ་དོ་ཕབ་ལེན་འབད་སའི་གི་ས་གོ་དེ་ལས་ཅ་དམ་གྱི་ལྟེ་བ་ཚུ་ནང་གཞི་རྟེན་མཐུན་རྐྱེན་ཡར་དྲག་གི་གྲོས་འདེབས་ཚུ་ཏེ་གྲོས་འདེབས་གཅིག་ནང་བཏབ་དགོ་པའི་སླབ་སྟེ་ལོག་ཚོགས་ཆུང་ལུ་སྤྲོད་ནུག། དེ་བཟུམ་སྦེ་ཤིང་ཆ་བཀྲམ་སྤེལ་ཡར་དྲག་དང་ནང་འཁོད་ཀྱི་ཐོན་སྐྱེད་ཡར་དྲག་བཏང་སྟེ་སོན་མོ་ནང་འདྲེན་མར་ཕབ་འབད་ནི་དང་དེ་ལས་སོ་ནམ་དང་འབྲེལ་བའི་ཚོང་ལམ་གྱི་གྲོས་འདེབས་ཚུ་ཏེ་ད་རུང་ར་གསུང་གྲོས་གནང་ནི་གི་དོན་ལུ་ལོག་ཚོགས་ཆུང་ལུ་སྤྲོད་ནུག། ཏེ་ཚོགས་ཁང་གི་མཐའ་དཔྱད་ཀྱི་གྲོས་འདེབས་ཚུ་སྤྱི་ཟླ་འདི་གི་སྤྱི་ཚེས་25ལུ་ཆ་འཇོག་གནང་ནི་གི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་21གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་གོ་གནས་གསར་བསྐོ་འབད་ནི་དང་གཞི་རྩ་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་22གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་One Child One Egg སློབ་གྲྭ་ངལ་གསོ་བཏངམ་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་ཊེ་རེ་ལུ་330སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐང་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་ཊེ་གཉིས་ལས་བརྒལ་མི་བྱིན་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་ཚོགས་རྒེད་འོག་གཡས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་ཆ་འོག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་9-1748-2996-881 དང་སྨན་གཡོགམ་དང་གཅིག་ཁར་ཀླད་ཀོར་9-1993-1715-393 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9-1829-2622-642 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ། ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་དེ་ལས་རང་ལུ་ཡང་ཐོབ་ནི་གི་ཉེན་ཁ་ལགས། དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་སྤར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁམས་ཉམས་ད། ཚད་ལས་བརྒལ་སྦེ་ཉམས་ད། ཨ་ནི་འབདཝ་ད་ལུ་ཏེ་ཁྲག་ཤུགས་མཐོ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་མཐོ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོངམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་མཐོ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ད་ལྟོ་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་གནམ་མེད་ས་མེད་ཚ་ནུས་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ནཱ་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བ་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་ གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ད་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོཔ་སྦེ་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགསཔ་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ ཁག་ཆེ་ཤོས་འདི་ར་ལགས་ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ཡོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ཡོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས་ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགས་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགས་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགས་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་སྡེར་མགོ་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགས་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་གསུངས་ཏེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེགས་སེ་ཤཱན་ཨེགས་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་དྲག་ཤོས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་དྲག་ཤོས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་དྲག་ཤོས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། དེ་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཀར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་བཏང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་ཕྱདཔ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ཅ་དགོཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་40%་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་སྨོ་ལགས། ཚྭ་གི་ཚབ་མ་སྦེ་ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནང་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་ འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་བདའ་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བཅག་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་རིག་གསར་ཌེཤ་བཛྲ་PT.LTD ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17800369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་བཅོལ་ཚུ་ཡང་ཚུད་དེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲེལ་ཡོད་འཐུས་མི་དང་ལས་སྡེ་དེ་ལས་སྐྱིན་འགྲུལ་ལེན་མི་ཚུ་གིས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དེ་ལས་སྐྱིན་འགྲུལ་དང་གོང་ཞུ་འབད་ཡོད་པའི་འཐུས་མི་ཚུ་གིས་ཐོབ་ལམ་ཚུ་སྤྱི་ཟླ་12པའི་སྤྱི་ཚེས་21གི་ནང་འཁོད་བཏབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལུ་གཟིགས་ནི་དང་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེ་ཀོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌ་རའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་བར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་རིག་གསར་ཌེཤ་བཛྲ་PT.LTD ནང་ལུ་གཟིགས་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་25གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77464549དང་177000484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176དང་776དང་7731135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝེལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་174-7293ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1786622དང་179-8692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་17115008དང་77111508ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་One Child One Egg སློབ་གྲྭ་ངལ་གསོ་བཏངམ་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐང་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་ཊེ་གཉིས་ལས་བརྒལ་མི་བྱིན་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་ཚོགས་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་ཆེ་བ་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་223226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དེན་ཆི་ལུ་རྡོ་དཀར་བཏོན་ནི་གི་ལཱ་ལས་བརྟེན་ཏེ་ཐོ་ཕོག་ཡོད་མི་ཚུ་ལུ་སང་ཕོད་སྤྱི་ཟླ་དང་པའི་ནང་ལས་ས་ཚབ་དང་གུ་ཐེབས་ཚུ་ཐོབ་ནི་ཨིན་མས། ཕུན་ཚོགས་གླིང་ཨ་མོ་ཤུལ་ལུ་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དེན་ཆི་ལུ་རྡོ་དཀར་བཏོན་ནི་གི་ལཱ་ལས་བརྟེན་ཏེ་ཐོ་ཕོག་ཡོད་མི་ཚུ་ལུ་སང་ཕོད་སྤྱི་ཟླ་དང་པའི་ནང་ལས་ས་ཚབ་དང་གུ་ཐེབས་ཚུ་ཐོབ་ནི་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་ཏེ་རྒྱལ་ཁམས་ས་གཏེར་ལས་འཛིན་དང་འབྲུག་མི་སེར་རྒྱུ་ནོར་གཞི་བཟུང་ལུ་ཏེ་ལཱ་འདི་མགྱོགས་སུ་ཅིག་སྦེ་འབད་དགོ་པའི་བཀོད་རྒྱ་ཅིག་ཨིན་ཟེར་ཨིན་མས། རྒྱལ་ཡོངས་ཚོགས་འདུའི་སྒྲིག་བཀོད་མཛད་རིམ་ནང་ན་ནིང་ཤུལ་མར་གྱི་འཐུས་མི་གིས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལུ་ས་ཚབ་དང་འཐུས་ཚུ་བྱིན་ནི་གི་གནས་སྟངས་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་རྡོ་དཀར་བཏོན་ནི་གི་ལཱ་ལས་བརྟེན་གནོད་སྐྱོན་རྐྱབ་ཡོད་མི་གི་ཐད་ཁར་བརྟག་ཞིབ་ཀྱི་ལཱ་ཚུ་ལོ་མ་ལངམ་ཅིག་གི་ཧེ་མ་ལས་མཇུག་བསྡུ་ཡོད་རུང་ཉམས་རྒུདཔ་བྱུང་མི་ཚུ་ལུ་གུ་ཐེབས་མ་ཐོབ་པར་འདུག་ཟེར་ཨིན་མས། དེ་ལུ་བློན་པོ་གིས་ཞུ་མི་ནང་བརྟག་ཞིབ་ཀྱི་སྙན་ཞུ་དེ་དུས་ཅི་སྤྱི་ཟླ་གསུམ་པའི་ནང་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཨིན་མས། ཉམས་རྒུདཔ་འདི་ཚུ་ལུ་ཏེ་ཐོབ་ཐང་འདི་ག་དེམ་ཅིག་འདུག་གོ་ཟེར་བ་ཅིན་ས་ཡ་174.65དེ་ཅིག། ཏེ་ཨ་ནི་གུ་ལུ་ཏེ་ད་ཀོན་ཊིན་ཇེན་སི་གི་བརྒྱ་ཆ་2། ཨ་ནི་ཚུ་གི་མཐིལ་དུ་སོངམ་ད་འདི་ང་བཅས་ལྷན་ཁག་གི་ཁ་ཐུག་ལས་ད་རུང་ཏེ་རྫོང་ཁག་དང་ཏེ་ང་བཅས་ར་རྐྱབ་གྲོས་བསྟུན་འབད་ཚར་བའི་གི་མཐའ་མ་ལུ་ཏེ་དེ་ལས་DHI དང་SMCL ལུ་ཏེ་མདང་ཞག་ད་རུང་ར་ཁོང་ལུ་གནང་བ་ཏེ་བཀལ་གུ་ཐེབས་འདི་ག་དེ་མགྱོགས་མགྱོགས་ཅིག་སྤྲོད་དགོ་པས། ཏེ་རྒྱལ་ཁམས་ས་གཏེར་ལས་འཛིན་གྱིས་ས་ཆའི་ཇོ་བདག་70ལུ་ས་ཆ་ཨེ་ཀར་58ལྷགཔ་ཅིག་ས་ཚབ་སྤྲོད་ནི་སྦེ་འདུག། དེ་ནང་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་ག་ར་བསྟུན་རྐྱབ་འབད་ཞིནམ་ད་ཏེ་ས་གནས་མར་ན་ནོ་ངང་ལམ་རྒེད་འོག་གི་ག་ཤ་རི་བ་ལི་དང་ཏེ་དེ་ལས་ཨམ་སྲིང་འོག་ཨ་ནི་གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད་ནཱ་ལས་ཕར་འདི་ཚུ་ཏེ་ས་ཡི་གི་གུ་ཐེབས་འདི་ཚུ་དེ་ནང་སྤྲོད་ནི་སྦེ་ས་ཚབ་འདི་ཚུ་དེ་ནང་སྤྲོད་ནི་སྦེ་ཏེ་ཨ་ནི་སྦེ་ཐུགས་ཐག་བཅད་ཅི་ཟེར་ཞུ་ནི་ལགས། དེ་དང་གཅིག་ཁར་འཐུས་མི་ལེ་ཤ་ཅིག་གིས་མ་འོངས་པའི་ནང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལས་ལམ་སྟོན་གསལ་རི་རི་དང་ཡུན་བརྟན་གྱི་ཐབས་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད་སྤྲོད་ནི་ཅིག་འབད་བ་ཅིན་གནམ་མེད་ས་མེད་དུས་ཚོད་འགོར། ཏེ་འདི་ནང་ལུ་ཞིབ་དཔྱད་འབད་ཡི་ལོ་བརྟག་དཔྱད་འབད་ཡི་ལོ་ཟེར་ཏེ་ད་ལེ་ཤ་ཅིག་འབད་འབདཝ་ད་ལུ་ཏེ་དུས་ཚོད་ཁར་སྤྲོད་མ་ཚུགས་པའི་གི་དཀའ་ངལ་ལེ་ཤ་ཅིག་ར་ཐོནམ་ཨིན་པས་ཟེར། དཀའ་ངལ་འདི་ནཱ་ལས་ཕར་ཐོན་སྲིད་དེ་ཐོན་ཏེ་ར་དེ་ནི་ཨ་ནི་སྲིད་པས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཨ་ནཱ་ལུ་ང་ར་གིས་འདི་ད་གཞུང་གི་ཁ་ཐུག་ལས་ཡང་ཅིན་འདི་ནང་ལུ་བཅའ་ཡིག་ཅིག་བཟོ་སྟེ་ཡོད་མེད་ག་ཡོད་ག་མེད་ག་ཡང་ཅིན་ལམ་སྟོན་ཅིག་ཏེ་གའིཌ་ལའིནསི་འདྲཝ་ཅིག་ཨ་ནི་དུས་ཚོད་ཅིག་བཀག་སྦེ་ཊརན་ཨ་རའུནཌ་ཊའིམ་ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་ལས་བརྟེན་ཏེ་གི་ཁེ་ཕན་བྱུང་ནུག་ག་ཟེར་བ་ཅིན་ཏེ་ག་ནི་ཡང་མ་བྱུང་མས་ཟེར་ཞུ་ནི་ལགས། ཏེ་ཁོང་ལུ་ཡོད་རུང་མེད་རུང་ཐལཝ་འདི་ར་ཨིན་པས་ལགས། ཏེ་ང་བཅས་ཇིབ་སམ་པདྨ་དགའ་ཚལ་ཁོ་ཐག་པ་སྤྱིར་བཏང་གི་ཁོ་ཐག་པ་གི་ཏེ་མི་སེར་ཚུ་ཨིན་པ་ཅིན་ཏེ་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་ཐོན་ཏེ་གི་འདུག་ཟེར་ཞུ་ནི་ཨིན་ལགས། གཞུང་ལུ་ཡང་ཇིབ་སམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་རྒྱལ་ཁམས་ལུ་ཡང་ཇིབ་སམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་མི་སེར་དཀའ་སྡུག་མྱོང་མ་དགོ་པའི་གི་ཏེ་ཐབས་དང་གནས་སྐབས་ལོང་ཊརམ་སི་ཊེ་ཊི་ཇི་ཅིག་ཏེ་ཆ་འཇོག་གྲུབ་ཞིནམ་ལས་སྦེ་ཏེ་ང་བཅས་ར་ཕར་གྱི་མི་སེར་ཚུ་ཡང་ཏེ་བདེ་སྡུག་བཀལ་ནི་ཡོད་པའི་གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི་ཨིན། ཏེ་དེ་བཟུམ་གྱི་དཀའ་ངལ་ཚུ་སང་ཕོད་སྤྱི་ཚོགས་ནང་འཕྲི་སྣོན་གྱི་དོན་ལས་ཕུལ་ནི་སྦེ་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་གིས་སེལ་ཚུགས་པའི་རེ་བ་འདུག། མེག་ནེ་ཊིག་སར་ཝེ་གི་ལཱ་ཅིག་འགོ་བཙུགས་སྦེ་ན་ཧིང་ཚུན་ཚོད་ལུ་འབདཝ་ད་བརྒྱ་ཆ་35ཨིན་མས། ཨ་ནི་ག་ར་འབད་ཚརཝ་ད་དེ་ལས་མའི་ནིང་གི་བིལ་འདི་དུས་རེ་རེ་སྦེ་དུས་ད་ཨ་ནི་འདི་ཚུ་གི་ཐད་སོངམ་ད་ང་བཅས་ར་ད་ཌྲཕཊ་ནང་ལུ་ཚར་གཅིག་འདི་འབད་ཚར་ཡི་ལགས། ད་ཨ་ནི་འབད་དེ་འབདཝ་ད་ད་ཤུལ་ལས་ཀྱི་ཏེ་ཚོགས་ཐེངས་ནང་ལུ་ཏེ་དེ་ཨིན་ཅི་མིན་ཅི་ང་བཅས་གའིཌ་ལའིནསི་དང་ཏེ་དེ་ནང་གི་མའི་ནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། ཏེ་ས་ཚབ་དང་གུ་ཐེབས་ཚུ་སང་ཕོད་ལས་བྱིན་ནི་སྦེ་ཡོད་མི་དང་བསྟུན་ཁོ་ཐག་པ་གི་མི་སེར་ཚུ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕ་ཇོ་ལུ་འཐུང་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པར་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་དང་ཞག་སྤྱི་ཟླ་10པའི་ནང་ཆུ་རུད་ཐོན་མི་ལུ་བརྟེན་ཏེ་འོག་ཁ་གཞུང་ལུ་ཆུ་མཛོད་གསརཔ་རྐྱབ་ཡོད་མི་དེ་ཏེ་མེདཔ་བཏང་དཔ་ལས་འཐུང་ཆུ་བཏོན་ནི་གི་ལས་འགུལ་འདི་དུས་ཚོད་ཁར་མཇུག་བསྡུ་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་འགྲོ་སོང་དངུལ་ཀྲམ་ས་ཡ་158དེ་ཅིག་གནས་ནི་ཨིན་མི་གི་ལས་འགུལ་འདི་ཧེ་མ་ལས་ར་མ་དངུལ་མ་ལང་མི་དཀའ་ངལ་ལས་བརྟེན་ཏེ་ཏེ་ལཱ་ཚུ་ཐོགས་ཆགས་མེད་པར་འབད་མ་ཚུགས་པར་འདུག། འཐུང་ཆུ་བཏོན་ནིའི་ལས་འགུལ་འདི་རྫོང་ཁག་བདག་སྐྱོང་གིས་མདང་ཞག་སྤྱི་ཟླ་4པའི་ནང་འགྲོ་སོང་དངུལ་ཀྲམ་ས་ཡ་10བཏང་སྟེ་འབད་ནི་འགོ་བཙུགས་ནུག། ལས་འགུལ་འདི་ལོ་ལྔའི་འཆར་གཞི་12པའི་ནང་ལས་ར་འགོ་བཙུགས་ནི་སྦེ་ཡོད་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ད་རེས་ལཱ་ཚུ་གོ་རིམ་སྦེ་འབད་དགོཔ་ཐོན་ཏེ་འདུག། ཏེ་དུས་ཅི་སྤྱི་ཟླ་6པའི་ནང་སྒེར་གྱི་ལས་སྡེ་ཅིག་གིས་ཝ་ཁ་གཤོང་ལུ་ཆུ་མཛོད་ཅིག་རྐྱབ་སྟེ་ཆུ་དོང་ཀི་ལོ་མི་ཊར་1དེ་ཅིག་བཙུགས་ཡོདཔ་ཨིན་མས། དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་10བཏང་ཡོདཔ་ད་ལཱ་འདི་མཇུག་བསྡུ་སྟེ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ཡོདཔ་ཨིན་མས། དེ་དང་གཅིག་ཁར་རྩིས་ལོ་2025དང་2026ལུ་རྫོང་ཁག་བདག་སྐྱོང་གིས་ཆུ་དོང་ཚུ་བཙུགས་ནིའི་དོན་ལུ་དངུལ་ཀྲམ་ས་ཡ་6བགོ་བཀྲམ་འབད་དེ་འདུག། ཨིན་རུང་ལཱ་གོ་རིམ་དང་པའི་ནང་རྐྱབ་ཡོད་མི་ཆུ་མཛོད་འདི་ཆུ་རུད་ཐོན་པའི་ཤུལ་ས་གི་འོག་ལུ་ཨེབ་དཔ་ལས་ལཱ་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན་མས། ད་རེས་རྫོང་ཁག་བདག་སྐྱོང་གིས་གནོད་སྐྱོན་གྱི་བརྟག་ཞིབ་ཅིག་འབད་དེ་སྙན་ཞུ་འདི་རྐྱེན་ངན་འཛིན་སྐྱོང་ལས་ཁུངས་ལུ་བཏང་ནུག། རྫོང་ཁག་བདག་སྐྱོང་གིས་ད་རུང་གནོད་སྐྱོན་གྱི་བརྟག་ཞིབ་ཡོངས་རྫོགས་ཅིག་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྫོང་ཁག་ལས་འགོ་དཔོན་ཅིག་དང་འཁྲིལཝ་ད་བརྟག་ཞིབ་འདི་འབད་ཚར་བའི་ཤུལ་ལུ་ཆུའི་རྐ་འདི་ཉམས་བཅོས་འབད་ནི་ཨིན་ན་དང་ཡང་ཅིན་ས་གོ་གཞན་ཅིག་ཁར་རྐྱབ་ནི་ཨིན་ན་བལྟ་དགོཔ་འདུག་ཟེར་ཨིན་མས། ཏེ་བརྟག་ཞིབ་འབད་ནིའི་དོན་ལུ་ད་རུང་ཟད་འགྲོ་དངུལ་ཀྲམ་འབུམ་གསུམ་དེ་ཅིག་དགོ་པས་ཟེར་བཤད་ཅི། ཨ་ནི་འདི་མགྱོགས་པ་ར་འབད་ནི་ལགས། ང་བཅས་ཀྱིས་ད་ཁ་ཙ་ཁ་ཉིནམ་ཅིག་ང་ད་ཡར་ལུ་ད་སྤ་རོ་ནང་ལུ་མ་འགྱོ་ཅིག་ཁ་ལས་ར་ང་བཅས་ཀྱིས་ད་ག་ར་ནོ་ཨེ་པུ་རུ་ཝལ་འདི་ཚུ་ལེན་སྦེ་ང་བཅས་ཀྱིས་ཨ་ནི་ས་བཀོ་ནི་གི་ཧ་ལམ་ཅིག་ལཱ་འདི་འབད་ཚར་ཡི་ཟེར་ཞུ་ནི་ལགས། ད་ཨིན་རུང་མེན་རུང་ཅོག་ར་ཧའི་རིང་ཅིག་མེ་ཤིན་གྱི་ཧའི་རིང་ཅིག་འབད་སྦེ་ཉིནམ་གསུམ་གྱི་ནང་ལུ་མཇུག་བསྡུ་ཚུགསཔ་སྦེ་ར་འབད་ནི་དམིགས་གཏད་ཅིག་བསྐྱེད་དོ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་མ་དངུལ་གྱི་དཀའ་ངལ་མེད་པ་ཅིན་ལས་འགུལ་འདི་ལོ་གཅིག་དང་གཉིས་ཀྱི་ནང་འཁོད་ར་མཇུག་བསྡུ་ཚུགས་ཟེར་ཨིན་མས། ཨིན་རུང་ལས་འགུལ་འདི་ད་རེས་ཀྱི་ལོ་ལྔའི་འཆར་གཞི་ནང་ར་མཇུག་བསྡུ་ཚུགསཔ་སྦེ་འབད་འོང་ཟེར་བཤད་ཅི། ལགས། མ་པ་ང་བཅས་ར་མ་དངུལ་འདི་ཚུ་ར་དུས་ཚོད་ཁར་ཡོདཔ་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་སེལ་ནི་དང་ཨ་ནི་འདི་ཚུ་ནང་ལུ་འདི་ཐོ་མི་ཕོག་ཟེར་ཞུ་ནི་ལགས། ད་ཨིན་རུང་མེན་རུང་འགྱོ་རུང་ར་ཟླཝ་གཅིག་གཉིས་དེ་ཅིག་གི་ཕར་སྦེ་འགྱོ་མ་གཏོགས་གཞན་ད་གནམ་མེད་ས་མེད་ང་བཅས་ཀྱིས་སེལ་ནི་གི་གནམ་མེད་ས་མེད་འདི་འདི་ཕར་འགྱངས་འདི་འགྱོ་ར་མི་འགྱོ་ཟེར་ཞུ་ནི་ལགས། མ་དངུལ་འདི་ཚུ་ར་ང་བཅས་ལུ་ད་དུས་ཚོད་ཁར་ཐོབ་འབད་བ་ཅིན་འདི་ལགས། ཏེ་འདི་ཅིག་གིས་འདི་ང་བཅས་ཀྱིས་ད་ས་ཡ་6གི་འདི་ང་བཅས་ཀྱིས་ཨ་ནི་སེལ་འབདཝ་ད་ལུ་ཧ་ལམ་ཅིག་གནམ་མེད་ས་མེད་ཅིག་ཐོ་ཡང་མི་ཕོག་ནི་བཟུམ་ཅིག་ཡོད་ཟེར་ཞུ་ནི་ལགས། ང་བཅས་ད་ལྟོ་གི་འདི་ལགས། བ་འཇོ་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་འཐུང་ཆུ་གི་དཀའ་ངལ་འདི་ཧེ་མ་ལས་ར་ཡོདཔ་ཨིན་མས། ལས་འགུལ་འདི་མཇུག་མ་བསྡུ་ཚུན་བ་འཇོ་ཁྲོམ་དང་དམག་སྡེའི་སྦྱོང་བརྡར་ལྟེ་བ་དེ་ལས་དབང་འདུས་རབ་སྡེ་ནང་སྡོད་མི་མི་14000དེ་ཅིག་གིས་སྦས་ཆུ་ལས་བཏོན་མི་འཐུང་ཆུའི་རྐ་འདི་ལུ་ར་བརྟེན་སྡོད་དགོ་ནི་ཨིན་མས། ཏེ་ཆུའི་རྐ་འདི་གི་རྩ་བ་ལས་ཕར་སྡོད་མི་ལེ་ཤ་ར་ཡོདཔ་ད་རྐ་འདི་ནང་ཞིང་ཆུ་ཡང་འཛུལ་དོ་ཡོདཔ་ལས་གཙང་སྦྲ་མེདཔ་འགྱོ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ཁ་ཙ་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་གུ་དམིགས་བསལ་ཚོགས་ཆུང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་འཕྲོ་མཐུད་དེ་ར་གནང་ཡོདཔ་ཨིན། ཏེ་ཚོགས་ཆུང་གིས་གྲོས་འདེབས་14ཕུལ་ས་ལས་11འདི་ཆ་འཇོག་གནང་ཡོདཔ་ཨིན་མས། ཨིན་རུང་གཅིག་བསྡོམས་འགེངས་སྲུང་ཚུ་དང་དོ་ཕབ་ལེན་འབད་སའི་གི་ས་གོ་དེ་ལས་ཅ་དམ་གྱི་ལྟེ་བ་ཚུ་ནང་ལུ་གཞི་རྟེན་མཐུན་རྐྱེན་ཡར་དྲག་གི་གྲོས་འདེབས་ཚུ་ཏེ་གྲོས་འདེབས་གཅིག་ནང་ལུ་བཏབ་དགོ་པས་སླབ་སྟེ་ལོག་ཚོགས་ཆུང་ལུ་སྤྲོད་ནུག། དེ་བཟུམ་སྦེ་ཤིང་ཆས་བཀྲམ་སྤེལ་ཡར་དྲག་དང་ཏེ་ནང་འཁོད་ཀྱི་ཐོན་སྐྱེད་ཡར་དྲག་བཏང་སྟེ་སོལ་མོ་ནང་འདྲེན་མར་ཕབ་འབད་ནི་དང་དེ་ལས་སོ་ནམ་དང་འབྲེལ་བའི་གི་ཚོང་ལམ་གྱི་གྲོས་འདེབས་ཚུ་ཏེ་ད་རུང་ར་གསུང་གྲོས་གནང་ནི་གི་དོན་ལས་ལོག་ཚོགས་ཆུང་ལུ་སྤྲོད་ནུག། ཏེ་ཚོགས་ཁང་གིས་མཐའ་དཔྱད་ཀྱི་གྲོས་འདེབས་ཚུ་སྤྱི་ཟླ་འདི་གི་སྤྱི་ཚེས་25ལུ་ཆ་འཇོག་གནང་ནི་གི་ལས་རིམ་འདུག། ཕུན་ཚོགས་གླིང་ཨ་མོ་ཆུ་ལུ་སྣུམ་འཁོར་བཅར་མ་ཚུགས་པའི་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ཏེ་དེ་ཡང་ད་རེས་ས་སྣུམ་བླུགས་སའི་གི་ས་གོ་ནང་ལུ་དོ་འབག་མི་སྣུམ་འཁོར་ཊཱག་འདི་ཚུ་གྱལ་ནང་སྡོད་མི་འདི་གིས་སྣུམ་འཁོར་ཚུ་ཐོག་ལུས་དོ་ཡོདཔ་ཨིན་མས། ཏེ་དེ་འབདཝ་ལས་དོ་འབག་མི་སྣུམ་འཁོར་ཊཱག་འདི་ཚུ་གི་དོན་ལས་ས་གོ་སོ་སོ་སྦེ་བཟོ་ཡོདཔ་ལས་གནས་སྟངས་འདི་ཡར་དྲག་འགྱོ་བའི་རེ་བ་འདུག། སྣུམ་འཁོར་སྦོམ་ཚུ་བཞག་ས་དང་ས་སྣུམ་བླུགས་སའི་ས་ཁོངས་འདི་ཡང་ལུང་ཕྱོགས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ཡིག་ཚང་གི་ཉེ་འདབས་ལུ་སྦེ་ས་ཡ་ཨེ་ཀར་8དེ་ཅིག་གི་ནང་རྐྱབ་དོ་ཡོདཔ་ད་དེ་གི་དོན་ལས་རྟེན་འབྲེལ་ཅིག་ཡང་བརྩིས་ཡོདཔ་ཨིན་མས། དེ་མ་ཚད་ངོས་འཛིན་འབད་དེ་ཡོད་པའི་ས་ཁོངས་འདི་ད་ལྟོ་ལས་ར་ལཱ་བཀོལ་ནི་འགོ་བཙུགས་ཡོདཔ་ད་ས་སྣུམ་བླུགས་སའི་ས་ཁོངས་བཟོ་ནི་གི་ལཱ་ཚུ་འགོ་བཙུགས་ཏེ་འདུག། ཏེ་ཧེ་མ་དེ་བཟུམ་མའི་ས་ཁོངས་ངོས་འཛིན་འབད་དེ་མེད་མི་དེ་གིས་ས་སྣུམ་བླུགས་སའི་ས་ཁོངས་ནང་ས་སྣུམ་བླུགས་ནི་གི་དོན་ལས་སྣུམ་འཁོར་ཊཱག་འདི་ཚུ་གྱལ་ནང་སྡོད་དགོཔ་ད་ས་མཚམས་འདི་སྒོ་མ་ཕྱེ་ཚུན་སྒུག་སྡོད་དགོཔ་ཐོན་ཡོདཔ་ཨིན་མས། ག་རི་ཆུང་བ་འབད་ནི་མེད། དེ་ལས་འདི་ཆེ་བ་འབད་ནི་མེད། དེ་ལས་འགྲོ་འགྲུལ་འབད་དོ་རུང་གནམ་མེད་ས་མེད་སྟབས་བདེ་ནི་བཟུམ་གྱི་དེ་ལས་ང་བཅས་ནཱ་གཏན་འཇགས་འགྱོ་ནི། ད་ལྟོ་ནཱ་ད་རིས་འདི་ང་བཅས་ས་ལང་བཟུམ་ཅིག་ཨིན་ལགས། ད་ལྟོ་འགོ་བཙུགས་སྦེ་ཏེ་ད་འདི་ནང་ལུ་གནམ་མེད་ས་མེད་ཕྱག་ལཱ་ལེ་ཤ་འབད་དགོ་ཡོད་པས། སྣུམ་འཁོར་ཆེ་བ་འདི་ཚུ་ག་ར་ང་བཅས་ནཱ་མར་ཁུ་འདི་དང་ད་སྡོད་ས་གི་ས་གོ་འདི་ནང་བཟོ་ད་པ་ཅིན་དེ་ལས་མར་འདི་ཚུ་གིས་རུང་གནམ་མེད་ས་མེད་རུང་ག་ཅི་ལོ་ནི་སྣུམ་འཁོར་ཆུང་བ་འདི་ཚུ་ཡང་རུང་གནམ་མེད་ས་མེད་སྟབས་བདེ་ནི་བཟུམ་ནི་མས་པ་ལགས། དང་པ་ང་བཅས་ཀྱི་པུ་ལིསི་ནང་ལུ་སྟབས་མ་བདེ་ཐོན་དོ། གཉིས་པ་ཁྲོམ་སྡེ་ནང་ལུ་སྟབས་མ་བདེ་ཐོན་དོ། གསུམ་པ་ང་བཅས་ཀྱི་ནང་ལུ་བི་ཨོ་ཌི་ཏེ་མར་ཁུ་བླུགས་ས་ལུ་གནམ་མེད་ས་མེད་སྟབས་མ་བདེ་ཐོན། ག་རི་འཇམ་འགྱོ། དེ་མ་ཚད་ང་བཅས་ཀྱི་ནང་ལུ་མེན་རོཌ་ནང་ལས་ཕར་ཏེ་གཞུང་ལམ་གནམ་མེད་ས་མེད་ཀྱི་བཀག་ཨ་ནེ་སྦེ་འཇམ་འགྱོ་མས་ཟེར་ཞུ་དོ། དེ་མ་ཚད་ཏེ་མི་འདི་ཚུ་ཡང་ཐུགས་ཁུར་ནི་ངེས་ག་འདུག་ལགས། ཏེ་ད་ལྟོ་འབད་བ་ཅིན་ཕུན་ཚོགས་གླིང་དང་བསམ་རྩེ་གཞུང་ལམ་ཁར་ཡོད་མི་ཨ་མོ་ཆུའི་ལམ་འདི་གནས་སྟངས་སྐྱོ་དྲགས་སྦེ་ཐལ་ཡོདཔ་ཨིན་མས། དེ་མ་ཚད་ལམ་འདི་གུ་ལས་ཉིནམ་རེ་ཆད་ར་སྣུམ་འཁོར་བརྒྱ་ལས་བཅད་དེ་མ་ཆད་པར་ར་རྒྱུན་འགྲུལ་འཐབ་དོ་ཡོད་མི་འདི་གིས་ལམ་ཉམས་བཅོས་འབད་ནི་འདི་ལཱ་ཁག་བཏང་སྟེ་འདུག། ན་ཧིང་གནམ་བྱཱར་གྱི་སྐབས་ལུ་ཡང་ལམ་འདི་སྐྱོ་དྲགས་ཐལ་མི་འདི་གིས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགས་པར་ལམ་ཁ་བསྒྱུར་འབད་དེ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་པའི་བསྒང་ཞུགས་མི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ཏེ་ཁ་ཙ་ཊེན་སི་པོརཊ་ཡུ་ནའི་ཊེཌ་ལེ་ཌིསི་འདི་ཨིསཊ་བེང་གཱལ་ཨེཕ་སི་ལས་གོལ་4་དང་ཀླད་ཀོར་སྦེ་ཕམ་སོཔ་ཨིན་མས། དེ་ཡང་ཨིསཊ་བེང་གཱལ་ཨེཕ་སི་གིས་བར་མཚམས་མ་ལེན་པའི་མ་གོལ་1་དང་བར་མཚམས་ཀྱི་ཤུལ་ལས་གོལ་3་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པར་འདུག། དེ་དང་གཅིག་ཁར་འབྲུག་པའི་སྡེ་ཚན་གྱིས་གཟའ་པ་སངས་ཀྱི་ཚེ་ཨེ་པི་ཨེཕ་ཨེཕ་སི་ཟེར་མི་བལ་པོ་གི་སྡེ་ཚན་ཅིག་དང་གཅིག་ཁར་རྩེད་འགྲན་འབད་ནི་གི་ལས་རིམ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་འབྲུག་དང་བང་ལ་དེཤ་རྒྱ་གར་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལས་ཨམ་སྲུའི་རྐང་རྩེད་སྡེ་ཚན་དྲག་ཤོས་ཚུ་གིས་དོ་འགྲན་འབད་བའི་བསྒང་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དེམ་ཆི་ལུ་རྡོ་ཀ་བཏོན་ནི་གི་ལཱ་ལས་བརྟེན་ཏེ་ཐོ་ཕོག་ཡོད་མི་ཚུ་ལུ་སང་ཕོད་སྤྱི་ཟླ་དང་པའི་ནང་ལས་ས་ཚབ་དང་གུ་ཐུག་ཚུ་ཐོབ་ནི་ཨིན་མས། ཕུན་ཚོགས་གླིང་ཨ་མོ་ཆུ་ལུ་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་21་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2་དང་སྐར་མ་25་ལུ་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་22་གཟའ་པ་སངས་ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག། ཏེ་ཉི་མ་ཆུ་ཚོད་2་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ཞུ་བའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་One Child One Egg སློབ་གྲྭ་ངལ་གསོ་བཏངམ་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་ཊེ་རེ་ལུ་230་སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐངས་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་ཊེ་2་ལས་བརྒལ་མི་བྱིན་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་3་ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་ཚོགས་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་7་ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་ཆེ་བ་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་919317393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧུང་སྒོམ་ས་ལ་ལུ་གིས་ཕེ་སྒོམ་ནི་དེ་གིས་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེརཝ་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ་ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་པའི་སྒང་ལས་འདི་དང་བསྟུན་ཏེ་སྦེ་གི་གདོང་ལེན་འབད་ནི་འདི་ང་བཅས་ར་མི་སྡེ་གི་ཉེན་སྲུང་ཟེརཝ་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གི་སྦེ་ད་རིས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐད་ཁར་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་འདི་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གི་སྦེ་ང་བཅས་ལུ་འདི་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ཅི་ན་ཧིང་གཞེས་ཧིང་ཅིག་ཁར་ལས་ར་ནཱ་དམག་སྤྱི་དང་གཅིག་ཁར་འབྲེལ་བ་འཐབ་དྲི་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གི་སྦེ་ཨོན་ལའིན་སི་ཀེམ་ཟེར་སླབ་མས་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ། ད་ད་རིས་ར་འབད་རུང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རིས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་བཙོང་མི་དང་ཉོ་མི་གི་བར་ན་གི་སྟབས་མ་བདེཝ་ལེ་ཤ་ཐོན་དོ་ལགས། བཙོང་མི་དང་ཉོ་མི་གི་བར་ན་ལུ། ད་བཙོང་མི་འདི་ཕར་ཕྱི་གི་རྒྱལ་ཁབ་ལས་མས། མང་ཤོས་ཅིག་ར་ད་ཕར་ཨོསི་ཊེ་ལི་ཡ་ལས་ར་ཨིན་མས། ང་བཅས་ཀྱིས་ད་ལྟོ་ལེ་ཤ་སྦེ་བརྟག་ཞིབ་བཏབ་བལྟཝ་ད་ལུ་ཕར་ལས་ཨོསི་ཊེ་ལི་ཡན་ཌོ་ལར་བཙོང་ནི་ཡོད། ཡུ་ཨེསི་ཌོ་ལར་བཙོང་ནི་ཡོད་ཟེར་སླབ་སྟེ་གི་སྦེ་ཉོ་མི་ཡང་འདུག། བཙོང་མི་གིས་ཏེ་བཙོང་ནི་ཡོད་ཟེར་སླབ་སྟེ་གི་སྦེ་དེ་སྦེ་འབད། དེ་ལས་ང་བཅས་རའི་གི་འབྲུག་པའི་མི་འདི་ཚུ་གིས་ད་ཨིན་ར་ཨིནམ་འདྲས་མནོ་སྟེ་གི་སྦེ་ཏེ་ཏི་རུ་ཨ་ནེམ་ཅིག་ད་ཨ་ནེམ་ཅིག་བཙུགས་ཟེར་སླབ་སྦེ་ཏི་རུ་ཕར་བཏང་། ཏེ་ལོག་ཌོ་ལར་བཏང་ནི་མེད། ཏེ་མི་འདི་དགའ་ཚོར་མེདཔ་འགྱོ། ཏེ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མི་ལེ་ཤ་ཡོད་ཟེར་ཞུ་ནི་ཨིན། དང་པ། གཉིས་པ་འདི་ད་ཀྲིབ་ཊོ་ཀ་རེན་སི་ཟེར་མི་ཀྲིབ་ཊོ་ཀ་རེན་སི་གི་སྟབས་བདེཝ་མ་བདེཝ་ཡང་ཐོན་དོ། ད་འདི་ནང་ཡང་ཅོག་ར་འཐད། ཀྲིབ་ཊོ་ཀ་རེན་སི་གི་འབད་རུང་ར་མི་ཅིག་མི་ངོམ་ཅིག་གིས་ད་ང་ཀྲིབ་ཊོ་ཀ་རེན་སི་བཙོང་ནི་ཡོད། ཏེ་ཉོ་མི་ཡོད་པ་ཅིན་ཟེར། ཏེ་འདི་དང་གཅིག་ཁར་ལུ་ད་མི་སེར་ང་བཅས་མི་སེར་ག་གིས་གོ་ཡི་མ་ཤེས་མི་འདི་ཚུ་གིས་ཏི་རུ་བཙུགས། ཏི་རུ་བཙུགས་ཚརཝ་ཅིག་ད་དེ་སྦེ་བཙོང་མི་ཡོད་ཟེར་མི་འདི་གིས་ཏེ་དགའ་ཚོར་མགུ་ཚོར་མེད་པར་རོགས་ཏི་རུ་འདི་འབག་སྦེ་ཡར་སོཔ་མས། གསུམ་པ་ད་ང་བཅས་ཀྱི་ཁྱིམ་གྱི་སྐྱིད་ར་གི་སྐོར་ལས་house rent advertisement། ཁྱིམ་རོགས་ཁྱིམ་སྟོངམ་ཅིག་ག་ཏེ་གུ་ད་ལུ་ཕར་འགྱོ་ཅི་འབད་བ་ཅིན་མི་ངོམ་ཅིག་གིས་ད་ཁྱིམ་འདི་ང་གི་ཨིན། ད་ཁྱིམ་འདི་སྟོངམ་ཡོད། ཏེ་དེ་ལས་ཁྱིམ་ནང་སྡོད་མི་ཡོད་པ་ཅིན་ཟེར་སླབ། དེ་ལས་ཨེཌ་ཝཱནསི་ལེན། ཌི་པོ་ཟིཊ་འདི་ཚུ་ལེན། ཨེཌ་ཝཱནསི་འདི་ཚུ་ལེན། མི་མང་ཤོས་ཅིག་ལས་ཏེ་དེ་ལས་ཏི་རུ་ཨ་ནི་སྦེ་ལེན་སྦེ་དེ་ལས་ད་རུང་དགའ་ཚོར་མགུ་ཚོར་མེད་པར་འགྱོ། ཏེ་མི་སེར་ཏི་རུ་བཙུགས་མི་འདི་ཚུ་དཀའ་ངལ་ཐོན། ཏེ་འདི་དང་གཅིག་ཁར་ཏེ་ཁྲིམས་སྲུང་ལུ་སྙན་ཞུ་འབད། གཅིག་ཨ་ནི་འདུག་ཟེར། ཨ་ནི་ཚུ་ག་ར་སེམས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། དེ་ལས་གཅིག་འདི་investment opportunity། ཡ། ད་ཁྱོད་ཏི་རུ་ཨ་ནེམ་ཅིག་བཙུགས་ཤིག། ཏི་རུ་10000་བཙུགས། ང་20000་བཟོ་བྱིན་གེ། 20་བཙུགས། 40་བཟོ་བྱིན་གེ་ཟེར་སླབ། ཨ་ནི་བཟུམ་སྦེ་ཨོ་ཕར་བྱིན་མས། ཏེ་ང་བཅས་མི་འདི་ཚུ་གིས་ཨིན་ར་ཨིནམ་འདྲས་མནོ་སྟེ་གི་སྦེ་ཏེ་བཙུགས། ཏེ་དེ་ལས་རོགས་ཀྱིས་ཏི་རུ་མང་ཤོས་ཅིག་བཙུགས་ཚར་བའི་སྒང་ལས་ད་རུང་མི་འདི་དགའ་ཚོར་མགུ་ཚོར་མེད་པར་འགྱོ། ཏེ་དེ་ལས་རང་གིས་ཏི་རུ་མ་ཐོབ། དེ་ལས་ཁྲིམས་སྲུང་ལུ་སྙན་ཞུ། གཅིག་འདི་ལོ་ཊ་རི་པ་རའིཛ། ད་ཁྱོད་ཀྱིས་ལོ་ཊ་རི་པ་རའིཛ་ཐོབ་ཆི་ནུག། ལོ་ཊ་རི་པ་རའིཛ་ཐོབ་མི་ནང་ལུ་ད་ལོ་ཊ་རི་པ་རའིཛ་འདི་ལེན་ནི་གི་དོན་ལས་ཁྱོད་ཀྱིས་ཏི་རུ་ཨ་ནི་བཏང་དགོ། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས་ཟེར་སླབ་སྟེ་གི་སྦེ་ད་རུང་མི་ངོམ་འདི་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ། ཏེ་ད་རུང་ཏི་རུ་མང་ཤོས་ཅིག་བཙུགས་ཚརཝ་ཅིག་དེ་ལས་མི་དགའ་ཚོར་མགུ་ཚོར་མེད། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད། ཏེ་དེ་ལས་ཨོན་ལའིན་ཤོ་པིང་ཟེར་ད་མང་ཤོས་ཅིག་འདུག། ཨོན་ལའིན་ཤོ་པིང་མ་འདྲཝ་མ་འདྲཝ་འདུག། ཏེ་དེ་ལས་ཨོན་ལའིན་ཤོ་པིང་ནང་ལུ་ད་དཔེ་མ་ཤེས་པ་ཅིན་ང་བཅས་ནང་ལུ་ཅ་ལ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཨེཌ་ཝར་ཊའིཛ་འབདཝ་མས་ཁོང་གིས། ཨེཌ་ཝར་ཊའིཛ་ཨོན་ལའིན་ནང་ག་ཅི་ཐོབ་པས་སྨོ་ལགས། ཨེཌ་ཝར་ཊའིཛ་འབདཝ་མས། གདན་མལ་ཆ་སྒྲོམ་ཕི་རིཇ་འདྲཝ་མ་འདྲཝ་ཨ་ནི་ཐོབ་ཨ་ནི་ཐོབ་ཨ་ནི་ཐོབ། གོང་ཨ་ནེམ་ཅིག་ཨ་ནེམ་ཅིག་ཨ་ནེམ་ཅིག། ང་བཅས་ཀྱིས་ཁྱོད་ཧོམ་ཌེ་ལི་ཝ་རི་ཁྱིམ་ནང་བསྐྱལ་བྱིན་གེ། ཏི་རུ་ཨ་ནེམ་ཅིག་ཏེ་ཨེཌ་ཝཱནསི་ཨ་ནེམ་ཅིག་གནང་ད་ང་བཅས་ཁྱིམ་ནང་བསྐྱལ་གེ་ཟེར་སླབ། ཏེ་ཨ་ནི་བཟུམ་སྦེ་འབད་ད་རུང་ཏི་རུ་འདི་ཕར་བཙུགས་ཚརཝ་ཅིག་ཏེ་དེ་ལས་མི་འདི་དགའ་ཚོར་མགུ་ཚོར་མེད་སོང་ཚུད་མ་ཐོབ། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད་ད་རུང་ཏེ་འདི་ཚུ་ག་ཅི་བཟུམ་དགོ་པས། དེ་ལས་OTP ཤེ་རིང་། OTP ཤེ་རིང་འདི་དང་ལོ་ཊི་རི་པ་རའིསི་འདི་ཅོག་ར་འཐད་ད། ད་དོན་དག་ག་ཡང་མེད་པར་ཁྱོད་ཀྱི་OTP འདི་ང་ལུ་གནང་ད། ད་ཁྱོད་ཡང་ལོ་ཊི་རི་པ་རའིསི་ཝིན་འབད་ནུག། ཡང་ཁྱོད་ལུ་ཐོབ་ལམ་ཨ་ནེམ་ཅིག་འདུག། ཁྱོད་ལུ་གིཕཊ་ཨ་ནེམ་ཅིག་འདུག། ཁྱོད་ལུ་ཅ་ལ་ཨ་ནེམ་ཅིག་བསྐྱལ་དགོ་པས། ཨ་ནཱ་འཁྲིལ་ཏེ་ཁྱོད་OTP ཤེར་འབད་ད་པ་ཅིན་ང་ཁྱོད་ལུ་བཏང་གེ་ཟེར་སླབ། ད་OTP འདི་ཤེར་འབད་ཚརཝ་ཅིག་ཨ་ནི་མི་OTP ལེན་མི་འདི་གིས་OTP འདི་གི་ཐུརུ་ལས་སྦེ་ཨའི་ཌེན་ཊི་ཀཱཌ་དང་འདི་ཚུ་ག་ཡང་ནམ་བར་འདི་ཁོང་ལུ་སྤྲོད་ཚརཝ་ཅིག་ཁོང་གིས་ཏེ་ངེ་གི་ཨེ་ཀའུནཊ་ནང་འཛུལ་ཏེ་གི་སྦེ་ངེ་གི་ཏི་རུ་བཏོན། ཏེ་དེ་དང་འཁྲིལ་འཁྲིལ་གྱི་སྙན་ཞུ་ད་རུང་པུ་ལིསི་ནང་ལུ། ཏེ་དེ་ལས་མི་འདི་ག་སོ་གུ་སོ་མེདཔ་ཐལ། ཏེ་ཨ་ནི་བཟུམ་འདི་ཚུ་ད་མང་ཤོས་ཅིག་ར་ད་རེས་སྐབས་ཅིག་ད་ང་བཅས་ཨོན་ལའིན་སི་ཀེམ་ཟེར་མི་འདི་ཨ་ནི་བཟུམ་ཚུ་ནང་ལུ་འབདཝ་མས། མི་ངོམ་འདི་ཚུ་གིས། ཏེ་མི་ངོམ་བཀྲ་མ་ཤིསཔ་འདི་ཚུ་བྱ་ངན་འབད་མི་ཚུ་གིས་ཁྲིམས་འགལ་གྱི་ལཱ་འབད་མི་ཚུ་གིས་མང་ཤོས་ཅིག་ར་ཨ་ནི་བཟུམ་ནི་འབདཝ་མས། ལགས། ཅིག་ཁྲིམས་སྲུང་གི་ཁ་ཐུག་ལས་ད་ཉམས་རྒུདཔ་འདི་ཚུ་གི་སྙན་ཞུ་སྦེ་ལོག་ཞིབ་དཔྱད་ཀྱི་ས་གོ་ནང་འགྱོ། ཏེ་ཉམས་རྒུདཔ་ཚུ་དང་འབྲེལ་བ་རེ་འཐབ་འབདཝ་ད་ལུ་ཁོང་གིས་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འདྲས་ཟེར། ད་ཧ་གོ་ནི་གི་ཐད་ཁར་ཡོད་པ་ཅིན་ཧ་འདི་ནང་ཏེ་ར་གོ་རན་ཅི་ཟེར། ད་དམག་སྤྱི་ཁྱོད་ར་གིས་དབུ་གཙོས་ཏེ་གི་སྦེ་ལེ་ཤ་གོ་བརྡ་གི་ལས་རིམ་སློབ་གྲྭ་ནང་ལས་ཕར་འབད་ནི་མིན་འདུག། ཤེས་ཡོན་གཙུག་སྡེ་ཁག་ལས་ཕར་དེ་བཟུམ་སྦེ་མི་སྡེ་ནང་ལས་ཕར་ལེ་ཤ་འགོ་འདྲེན་འཐབ་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཨ་ནི་བཟུམ་མའི་གི་གོ་བརྡ་གི་ལས་རིམ་ནང་གཙོ་བོ་བཏོན་ཏེ་གི་སྦེ་ར་ཕྱག་ཞུ་དོ་ཟེར། ཨིན་རུང་ཡང་ཞིབ་དཔྱད་འབདཝ་ད་ལུ་ཨ་ནི་ཉམས་རྒུདཔ་འདི་ཚུ་ཏེ་ཁེབ་ས་གི་དབང་ལུ་ཐལ་ཏེ་གི་སྦེ་ར་འབད་དོ་ག། ཡང་ཅིན་ཧ་ར་མ་གོ་བར་འབད་དོ་ག་གི་གནས་སྟངས་ཅིག་ག་དེ་སྦེ་བྱུངམ་མས་ག་ཟེར་ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གི་སྦེ་ང་བཅས་ཀྱི་ཆབ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མར་ཆབ་འོག་འགོ་བདག་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གི་སྦེ་ཏེ་གཟིམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གི་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གི་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གི་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག། མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལས་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གི་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་ཚུན་ཚོད་བློ་གཏད་དེ་གི་སྦེ་བདེན་འཛིན་རིག་སྟེ་གི་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གི་དྲི་བའི་སྒང་ལས་འདི་དང་འཁྲིལ་འཁྲིལ་གྱི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་གོངམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གི་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ང་བཅས་ར་གི་འགན་ཁུར་འབག་སྟེ་གི་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིཀ་ཊོཀ་ནང་ཨིན་པས་ཟེར། སྡེ་ཚན་བཟོ་སྟེ་གི་སྦེ་ཚུལ་མིན་གྱི་གནས་སྟངས་ལེ་ཤ་མཇལཝ་ཨིན་པས་ཟེར། དེ་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གྱི་ས་ཆ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གི་སྦེ་འབད་རུང་ང་བཅས་ཀྱིས་འདི་ཚུ་ཚ་གྱང་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་རའིཊ་མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནི་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གི་སྦེ་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིཀ་ཊོཀ་ནང་ལུ་ཐོན་སྦེ་ཊིཀ་ཊོཀ་ནང་ལུ་ཐོན་སྦེ་ཏེ་ང་བཅས་རའི་རྫོང་ཁག་རྫོང་ཁག་གི་ཐོག་ལས་སྦེ་ཁ་བཏང་མི། ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི་ཤར་ཕྱོགས་ལོ་རྔ་ལོགཔ་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རེ་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་བའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབ་ཟེར་རུང་གནམ་མེད་ས་མེད་མེད། རྫོང་ཁག་ཟེར་རུང་ཁལ་གཅིག་ར་ཨིན་མས་ཟེར། འདི་ཚུ་ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར། ཏེ་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ར་སྤྲོ་དཔ་མས། མི་ག་ར་གི་ཐུགས་སྤྲོ་དཔ་མས། མི་ག་ར་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོགཔ་ངེས་ཏིག་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཅིག་ཨ་ནི་མས། གླུ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི་དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་སྙན་ཞུ་ཉོགས་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རེ་ཉོགས་བཤད་རེ་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོདཔ་ཏེ། སྙན་ཞུ་དང་ཉོགས་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོགས་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ། ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོགས་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལ་གྱི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོགས་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དུ་ཏེ་འདི་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ལུ་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག་རང་ལུ་ཉེན་ཁ་ཕོག་རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་གུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེསི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་སྐོར་ལས་ཡང་ཉོགས་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས་གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུ་འདྲ་སི་སི། ད་ང་བཅས་ཀྱི་དབྱིན་སྐད་ནང་འབད་བ་ཅིན་indecent, you know, acts, indecent acts, illegal ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ་བས། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་བས། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོཝ་སྨོ། ག་ཅི་སྦེ་འབད་ཨིན་ན་ཟེར་མནོཝ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གི་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕར་ལོགམ་འདི་ལུ་ཡོདཔ་ཨིན་ན། ང་བཅས་ར་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གི་སྦེ། ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིཀ་ཊོཀ་འདི་ར་ཨིན་པས་ཟེར། ཏེ་ནཱ་ལས་གསུངས་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིཀ་ཊོཀ་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོང་འབདཝ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པར་མ་འོང་ཚུན་ཚོད་ར་ཁྲིམས་སྲུང་གི་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཁྲེ་ཁྲེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གི་འདི་སྙན་ཞུ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་ལགས། ང་བཅས་ཀྱིས་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་མཐོང་མི་འདི་ཚུ་ག་ར་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གིས་སྦེ་ཨིནམ་སྦེ་ཐོན་ཏེ་གིས་སྦེ་ད་རྫུན་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གིས་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ་ཨིན། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་སེམས་འདི་གིས་སྦེ་འབད་ན་དེ་སྦེ་སེམས་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་ལོགས་སུ་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་ལོགས་སུ་མ་ཚུད་ནི་གི་འཆར་གཞི་ཨིན། ང་བཅས་ཀྱིས་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡ་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གིས་སྦེ་གོ་བ་བརྡ་སྤྲོད་སྤེལཝ་མ་གཏོགས་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡ་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ཏེ་སྟབས་མ་བདེ་ད་རང་མི་གོམ་རི་རི་གིས་ཧ་གོ་སྟེ་གིས་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་དེ་གིས་སྦེ་ཏེ་ང་བཅས་དམ་བཏགས་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱིའུ་ལེ་ཤ་ཐོན་ཏེ་གིས་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གིས་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ད་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གིས་འགན་ཁུར་མ་བཟོད་ཟེར་ཞུ་ནི་མེད། བཟོདཔ་ལས་བརྟེན་ཏེ་གིས་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་བཟོད་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མི་ང་བཅས་ར་གིས་བལྟ་སྟེ་འབད་རུང་གེམ་བིང་ཟེར་རྒྱན་རྣོ་རྣོ་ཅིག་བཞག་དེ་ལས་ཐེམ་ཐད་ཁ་ལས་ཕར་རང་ལས་བརྟེན་ཏེ་གིས་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གིས་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གིས་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་ད་བཟུམ་འབད་བ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་མཐུད་གི་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བིང་དེ་སྦེ་རྩེ་མི་འདི་ཚུ་གིས་ཉན་ཁུངས་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མ་གོ་བར་ག་ཅི་ཨིན་ན་སྨོ་མནོ་སྟེ་གིས་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་ཏེ་ར་འབད་ཅི་རུང་འདི་ཚུ་ག་ར་ཏི་རུ་ལས་བཏོན་ཏེ་གིས་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག། ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་སྦེ་ཨིན། ད་རེས་སྐབས་ཅིག་མང་ཤོས་ཅིག་ར་ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བིང་ནང་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བིང་འབད་མི་འདི་ཚུ་གིས་ག་ཅི་རྩེཝ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག་ནམ་བར་རྩི་དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མང་ཡང་བཟོཝ་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་ཁལ་གཅིག་དེ་ཅིག་ཡོད་པ་ཅིན་མི་ཁལ་གཅིག་དེ་ཅིག་ལས་ད་མི་ཁལ་གཅིག་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌབ་བཱལ་མས། སྟོང་ཕྲག་གཉིས་ཐོབ་ནི་མས། ཁྱོད་རྒྱལ་སོང་པ་ཅིན་སྟོང་ཕྲག་གཉིས། ད་སྟོང་ཕྲག་ཁལ་གཅིག་བཙུགས་ད་པ་ཅིན་མི་ཁལ་གཅིག་ནང་ལས་སྟོང་ཕྲག་ཁལ་གཅིག་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་གཅིག་བཙུགས་མི་འདི་ཁྱོད་སྟོང་ཕྲག་གཉིས་ཐོབ་མས། སྟོང་ཕྲག་18་འདི་ཨོར་ག་ནའི་ཛར་འདི་གིས་སླབ་ཨིན་མས། གཅིག་ཨ་ནི་ཨ་ནི་སྦེ་རྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧེ་ལགས། ཨ་ནི་སྦེ་མེ་ལ་རྐྱབ་ས་ལུ་དེ་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་ད་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གི་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌབ་བཱལ་ཨོར་ཊི་པཱལ་ཝཊ་ཨེ་ཝར་སྨོ། ཌབ་བཱལ་འབད་རུང་ཡང་ཊི་པཱལ་འབད་རུང་མི་ཁལ་གཅིག་ཡོདཔ་ཅིག་ཨི་ཝན་ཊི་པཱལ་1000གི་ཊི་པཱལ་འབད་བ་ཅིན་3000མས། 17,000 ལུསཔ་མས་པས། ཏེ་ཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་གའོ་ལ་གའོ་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་ཏེ་བཅུ་ཐམ་བརྒྱད་དགུ་བཅུ་ཐམ་སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མ་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མས། ཏེ་ཨ་ནི་བཟུམ་གེམ་འདི་ཏི་རུ་200ལས་འགོ་བཙུགས་ཏེ་གི་སྦེ་ལེ་བཱལ་འདི་ཏི་རུ་2000གུ་ལས་ཕར་འགྱོཝ་མས། ཏེ་ལེ་བཱལ་ད་ལེ་བཱལ་འདི་རང་གི་འབག་ཁུངས་དང་འཁྲིལ་ཏེ་མེན་པར་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ད་སྙན་ཞུ་འབད་འབདཝ་ད་ང་བཅས་པུ་ལིསི་གི་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ངོ་སྤྲོད་འབད་འབདཝ་ང་བཅས་ཀྱིས་བརྟག་ཞིབ་རྐྱབ་སྟེ་སྦེ་ངོས་འཛིན་འབད་འབདཝ་ཁལ་གཅིག་དྲུག་དེ་ཅིག་ཡོད་ད་རེས། ཁལ་གཅིག་དྲུག་དེ་ཅིག་འདི་ང་བཅས་ཀྱིས་དང་ཅ་འབོ་ཞིནམ་ད་ང་འགྱོ་ལེན་ཝར་ནིང་བྱིན་བཏང་ཡི། དེ་ལས་ཕར་ད་ཟེར་མ་ད་ཟེར། དེ་ལས་ཕར་ད་ཟེར་བ་ཅིན་ད་ང་བཅས་ཁྱོད་ཁྲིམས་བཀལ་ནི་ཨིན་ཟེར། ད་དེ་ལས་ཕར་ད་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ཕར་ད་ད་ང་བཅས་ཝར་ནིང་མི་བྱིན་ལགས། ཝར་ནིང་མང་ཤོས་ཅིག་ར་བྱིན། ད་ཝར་ནིང་མི་བྱིན། ད་ག་དེ་བཟུམ་སྦེ་བྱ་བ་ངན་པ་འབད་མི་འདི་འཛིན་བཟུང་འབད་དོ་དམ་ལུ་བཙུགས་ཁྲིམས་ཁང་ནང་བཏང་། དེ་རུ་ཁྲིམས་ཕོགཔ་འདི་དང་འཁྲིལ་ཏེ་གི་སྦེ་ཁྲིམས་ར་བཀལ་ནི། ད་ག་ར་གིས་མི་སེར་ག་ར་གིས་ཏེ་གོ་བ་ལེན་དགོཔ་ཁག་ཆེ། ཁག་ཆེ་ཤོས་ར་དེ་བཟུམ་སྦེ་བྱ་བ་ངན་པ་གི་ལཱ་ཁྲིམས་འགལ་གྱི་ལཱ་འབད་མི་འདི་ཚུ་གིས་གོ་བ་ལེན་དགོཔ་འདི་ཁག་ཆེ། ཏེ་ང་བཅས་ང་ད་རུང་ལོག་སྟེ་ཞུ་གེ་ལགས། ང་བཅས་ནཱ་ལུ་འཛིན་བཟུང་འབད་དོ་དམ་འོག་ལུ་བཙུགས་ནི་གི་སྤྲོ་བ་ང་བཅས་མེད། ང་བཅས་ར་ནཱ་རྒྱལ་ཁབ་ནང་མི་རློབས་ཉུང་པོ་འཛུལ་ས་ག་ར་བཙུགས་ཏེ་གི་སྦེ་བཞག་ནི་གི་ང་བཅས་འཆར་གཞི་མེན། དེ་འབདཝ་ད་ག་དེ་དྲག་དྲག་ཁྲིམས་འགལ་གྱི་ལཱ་འབད་མ་ད་ཟེར་བའི་གི་འབད་མ་ད་པར་ང་བཅས་རྒྱལ་ཁབ་ཡར་རྒྱས་བཏང་ནི་གི་གོང་འཕེལ་བཏང་ནི་གི་ཕྱག་ལཱ་མཛད་གནང་ཟེར་བའི་གི་གནས་སྐབས་ཨིན་ལགས། ལགས། གསུངས་ཏེ་བཀའ་དྲིན་ཆེ། ད་ཁྲིམས་སྲུང་གི་ཁ་ཐུག་ལས་ཧེ་མ་ལས་ཉེན་བརྡ་འབད་མི་ཉེན་བརྡ་འབད་འབདཝ་ཡོད་ཡོད་ཟེར། ད་ལས་ཕར་ཉེན་བརྡ་གི་སྲོལ་འདི་མེད་པར་ཞིནམ་ན་བདའ་ཟུན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདའ་མ་ཟུན་ནི་ཡང་མེད། བདའ་ཟུན་མི་ཟུན་མི་ར་ཡོད། བདའ་མ་ཟུན་མི་མ་ཟུན་མི་ར་ཡོད། བདའ་མ་ཟུན་མི་འདི་ཚུ་ང་བཅས་བདའཝ་བདའ་ས་ར་འདི་ཡོད། བདའ་ཟུན་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་འདི་ཕལ་སྐད་ཐོག་ཏུ་ག་ལྷོདཔ་ད་AI གི་ཁ་ཐུག་ལས་ཀྱི་AI རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་AI འདི་རོགས་ག་ཅི་འབད་དེ་གི་སྦེ་ག་ཅི་འབད་དེ་གི་སྦེ་བང་བབ་མོ་འཛམ་གླིང་ནང་ལུ་རོགས་AI བཟོ་མི་འདི་ཚུ་གིས་AI འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོང་མི། ཏེ་ཨ་ནི་འབག་འོང་ནི་གི་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་AI གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ད་མཁས་མཆོག་ཡང་མེན། ཨིན་རུང་འབད་རུང་ང་བཅས་ཨ་ནི་སྦེ་རོགས་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་བསྒྲིགས་ཏེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡར་ཐོན་ཏེ་སོང་སྟེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཡང་གནང་དོ་རོགས་གནང་མི་འདི་ཚུ་གིས། དེ་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གི་སྦེ་གཅིག་གིས་གཅིག་ཏེ་ བང་བཙོང་གཅིག་གིས་གཅིག་བཙུགས་འཐམ་ཚུད་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་སྦེ། ད་AIགི་སྟབས་མ་བདེཝ་གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AIགི་ཐྲུ་ལུ་རོགས་AI is such a mechanism, is such a machine, AI relatedགི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། AIགི་ཨ་ནི་generated nude picture ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རོགས་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལ་མོ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེསི་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ཟླ་གསུམ་ཅིག་རྩོད་གཞི་ཡར་བཏང་སྟེ་ཡོད་ད་ལྟོ་OAGནང་ལུ། ཏེ་རྩོད་གཞི་ད་ལྟོ་འབད་བའི་སྒང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་BBSལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་AIགི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ནཱ་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་AIགི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་AIགི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད་ང་བཅས། ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་དེ་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་དེ་གིས་དེ་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་དེ་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨམ་ཅིག་གནམ་ལངས་ཐེམ་ཐེ་ཁ་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོངས་པ་ད་རེས་ལས་རིམ་གཟིགས་མི་ཚུ་ཡང་མ་འོངས་པ་ནང་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ས་ཆ་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བསྟེན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་གོ་བ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གིས་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་མི་སྡེ་ལུ་སྟབས་མ་བདེཝ་བཟོ་བཅུག་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གིས་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟུམ་ཅིག་གནང་སྟེ་གིས་སྦེ་ཏེ་ད་རིས་ང་བཅས་མར་GMCཟེར་ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་བའི་སྒང་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཕྱམ་ཕྱིམ་སྟོནམ་ད་ལུ་གནམ་མེད་ས་མེད་ཏེ་ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་ཟེར་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་འདི་བཟུམ་སྦོམ་ ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གི་སྦེ་ཐུགས་ཚ་དེ་བཞེས་ཏེ་གི་སྦེ་ཕྱག་ལཱ་འདི་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་འབད་གེ་ཕྱག་ཞུ་གེ། རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གིས་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་གི་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གི་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གི་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་དེ་ལས་ཕར་ད་དེ་ལས་ཐེབས་ཅིག་ར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ང་བཅས་རའི་ཁ་ཐུག་ལས་འབད་རུང་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར། ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རེས་བ་ལྷགཔ་སྦེ་ད་རེས་བ་དྲགཔ་སྦེ་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། རིག་གསར་བ་ཛར་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7724664དང་7771874གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཞི་པ་ལྟ་སྐོར་དང་ལ་བཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་སྤྱོད་ཚུ་ཡང་ཚུད་དེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲེལ་ཡོད་འཐུས་མི་དང་ལས་སྡེ་དེ་ལས་སྐྱིན་འགྲུལ་ལེན་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དེ་ལས་སྐྱིན་འགྲུལ་དང་དགོངས་ཞུ་འབད་ཡོད་པའི་འཐུས་མི་ཚུ་གི་ཐོབ་ལམ་ཚུ་སྤྱི་ཟླ་12པའི་སྤྱི་ཚེས་20གི་ནང་འཁོད་བཏབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལུ་གཟིགས་ནི་དང་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེ་ཀོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་བར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་7771874གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465149དང་177000484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་1760173དང་7761135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཀ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝེལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཐ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་174093ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17866220དང་17908692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་50000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་171508དང་771158ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་ནང་སློབ་གྲྭ་ལྟེ་བ་དང་གཞན་མི་སྤྱིར་བཏང་སློབ་གྲྭ་ཚུ་གི་བར་ན་མཐུན་རྐྱེན་དང་ཞབས་ཏོག་ཚུ་འདྲ་མཉམ་མེད་པའི་སྐོར་ལས་རྩོད་བསྡུར་བྱུང་ཡོདཔ་ཨིན། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དེན་ཆི་ལུ་རྡོ་ཁ་བཏོན་ནི་གི་ལཱ་ལས་བརྟེན་ཏེ་ཐོ་ཕོག་ཡོད་མི་ཚུ་ལུ་ཤུལ་མའི་ཟླཝ་ནང་ལས་ས་ཚབ་དང་གུ་འཐུས་ཐོབ་ནི་བཟུམ་ཅིག་ཡོདཔ་ཨིན་མས། ཕུན་ཚོགས་གླིང་ཨ་མོ་ཆུ་ལུ་སྣུམ་འཁོར་བཀག་བཞག་སའི་གི་ས་གོ་དང་ས་སྣུམ་བླུགས་སའི་གི་མཐུན་རྐྱེན་སོ་སོ་སྦེ་བཟོ་དོ་ཡོདཔ་ལས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་དེ་སེལ་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དེན་ཆི་ལུ་རྡོ་ཁ་བཏོན་ནི་གི་ལཱ་ལས་བརྟེན་ཏེ་ཐོ་ཕོག་མི་ཚུ་ལུ་ཏེ་ཤུལ་མའི་ཟླཝ་ནང་ལས་ས་ཚབ་དང་གུ་འཐུས་ཐོབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་རྒྱལ་ཁམས་ས་གཏེར་ལས་འཛིན་དང་འབྲུག་མི་སེར་རྒྱུ་ནོར་གཞི་བཟུང་ལུ་ཏེ་ལཱ་འདི་མགྱོགས་སུ་ཅིག་སྦེ་འབད་དགོ་པའི་བཀོད་རྒྱ་ཅིག་ཨིན་ཟེར་ཨིན་མས། རྒྱལ་ཡོངས་ཚོགས་འདུའི་སྒྲིག་བཀོད་མཛད་རིམ་ནང་ན་ནིང་ཤུལ་མར་གྱི་འཐུས་མི་གིས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལུ་ས་ཚབ་དང་འཐུས་ཚུ་བྱིན་ནི་གི་གནས་སྟངས་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་རྡོ་དཀར་བཏོན་ནི་གི་ལཱ་ལས་བརྟེན་གནོད་རྐྱེན་རྐྱབ་ཡོད་མི་གི་ཐད་ཁར་བརྟག་ཞིབ་ཀྱི་ལཱ་ཚུ་ལོ་མ་ལངམ་ཅིག་གི་ཧེ་མ་ལས་མཇུག་བསྡུ་ཡོད་རུང་ཉམས་རྒུདཔ་བྱུང་མི་ཚུ་ལུ་གུ་འཐུས་མ་ཐོབ་པར་འདུག་ཟེར་ཨིན་མས། དེ་ལུ་བློན་པོ་གིས་ཞུ་མི་ནང་བརྟག་ཞིབ་ཀྱི་སྙན་ཞུ་དེ་དུས་ཅི་སྤྱི་ཟླ་གསུམ་པའི་ནང་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཨིན་མས། ཉམས་རྒུདཔ་དེ་ཚུ་ལུ་ཏེ་ཐོབ་ཐང་དེ་ག་དེམ་ཅིག་འདུག་གོ་ཟེར་བ་ཅིན་ས་ཡ་174.65་དེ་ཅིག། ཏེ་ཨ་ནི་གུ་ལུ་ཏེ་ད་ཀོན་ཊིན་ཇེན་སི་གི་བརྒྱ་ཆ་2་ཨ་ནི་ཚུ་གི་མཐིལ་དུ་སོངམ་ད་ཏེ་ང་བཅས་ལྷན་ཁག་གི་ཁ་ཐུག་ལས་ད་རུང་ཏེ་རྫོང་ཁག་དང་ཏེ་ང་བཅས་ར་རྐྱབ་གྲོས་བསྟུན་འབད་ཚར་བའི་གི་མཐའ་མ་ལུ་ཏེ་དེ་ལས་DHI་དང་SMCL་ལུ་ཏེ་མདང་ཞག་ད་རུང་ར་ཁོང་ལུ་གནང་བ་ཏེ་བཀལ་གུ་འཐུས་འདི་ག་དེ་མགྱོགས་མགྱོགས་ཅིག་སྤྲོད་དགོ་པས། ཏེ་རྒྱལ་ཁམས་ས་གཏེར་ལས་འཛིན་གྱིས་ས་ཆའི་ཇོ་བདག་70་ལུ་ས་ཆ་ཨེ་ཀར་58་ལྷགཔ་ཅིག་ས་ཚབ་སྤྲོད་ནི་སྦེ་འདུག། དེ་ནང་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་ག་ར་བསྟུན་རྐྱབ་འབད་ཞིནམ་ད་ཏེ་ས་གནས་མ་ན་ནོ་ངང་ལམ་རྒེད་འོག་གི་ག་ཤ་རི་བ་ལི་དང་ཏེ་དེ་ལས་ཨམ་སྲིང་འོག་ཨ་ནི་གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད་ནཱ་ལས་ཕར་འདི་ཚུ་ཏེ་ས་ཡི་གི་གུ་འཐུས་འདི་ཚུ་དེ་ནང་སྤྲོད་ནི་སྦེ་ས་ཚབ་འདི་ཚུ་དེ་ནང་སྤྲོད་ནི་སྦེ་ཏེ་ཨ་ནི་སྦེ་ཐུགས་ཐག་བཅད་ཅི་ཟེར་ཞུ་ནི་ལགས། དེ་དང་གཅིག་ཁར་འཐུས་མི་ལེ་ཤ་ཅིག་གིས་མ་འོངས་པའི་ནང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལས་ལམ་སྟོན་གསལ་རི་རི་དང་ཡུན་བརྟན་གྱི་ཐབས་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད་སྤྲོད་ནི་ཅིག་འབད་བ་ཅིན་གནམ་མེད་ས་མེད་དུས་ཚོད་འགོར། ཏེ་འདི་ནང་ལུ་ཞིབ་དཔྱད་འབད་ཡི་ལོ་བརྟག་དཔྱད་འབད་ཡི་ལོ་ཟེར་ཏེ་ད་ལེ་ཤ་ཅིག་འབད་འབདཝ་ད་ལུ་ཏེ་དུས་ཚོད་ཁར་སྤྲོད་མ་ཚུགས་པའི་གི་དཀའ་ངལ་ལེ་ཤ་ཅིག་ར་ཐོནམ་ཨིན་པས་ཟེར། དཀའ་ངལ་འདི་ནཱ་ལས་ཕར་ཐོན་སྲིད་དེ་ཐོན་ཏེ་ར་དེ་ནི་ཨ་ནི་སྲིད་པས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཨ་ནཱ་ལུ་ང་ར་གིས་འདི་ད་གཞུང་གི་ཁ་ཐུག་ལས་ཡང་ཅིན་འདི་ནང་ལུ་བཅའ་ཡིག་ཅིག་བཟོ་སྟེ་ཡོད་མེད་ག་ཡོད་ག་མེད་ག་ཡང་ཅིན་ལམ་སྟོན་ཅིག་ཏེ་གའིཌ་ལའིནསི་འདྲཝ་ཅིག་ཨ་ནི་དུས་ཚོད་ཅིག་བཀག་སྦེ་ཊརན་ཨ་རའུནཌ་ཊའིམ་ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་ལས་བརྟེན་ཏེ་གི་ཁེ་ཕན་བྱུང་ནུག་ག་ཟེར་བ་ཅིན་ཏེ་ག་ནི་ཡང་མ་བྱུང་མས་ཟེར་ཞུ་ནི་ལགས། ཏེ་ཁོང་ལུ་ཡོད་རུང་མེད་རུང་ཐལཝ་འདི་ར་ཨིན་པས་ལགས། ཏེ་ང་བཅས་ཇིབ་སམ་པདྨ་དགའ་ཚལ་ཁོ་ཐག་པ་སྤྱིར་བཏང་གི་ཁོ་ཐག་པ་གི་ཏེ་མི་སེར་ཚུ་ཨིན་པ་ཅིན་ཏེ་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་ཐོན་ཏེ་གི་འདུག་ཟེར་ཞུ་ནི་ཨིན་ལགས། གཞུང་ལུ་ཡང་ཇིབ་སམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་རྒྱལ་ཁམས་ལུ་ཡང་ཇིབ་སམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་མི་སེར་དཀའ་སྡུག་མྱོང་མ་དགོ་པའི་གི་ཏེ་ཐབས་དང་གནས་སྐབས་ལོང་ཊརམ་སི་ཊེ་ཊི་ཇི་ཅིག་ཏེ་ཆ་འཇོག་གྲུབ་ཞིནམ་ལས་སྦེ་ཏེ་ང་བཅས་ར་ཕར་གྱི་མི་སེར་ཚུ་ཡང་ཏེ་བདེ་སྡུག་བཀལ་ནི་ཡོད་པའི་གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། ཏེ་དེ་བཟུམ་གྱི་དཀའ་ངལ་ཚུ་སང་ཕོད་སྤྱི་ཚོགས་ནང་འཕྲི་སྣོན་གྱི་དོན་ལས་ཕུལ་ནི་སྦེ་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་གིས་སེལ་ཚུགས་པའི་རེ་བ་འདུག། མེག་ནེ་ཊིག་སར་ཝེ་གི་ལཱ་ཅིག་འགོ་བཙུགས་སྦེ་ན་ཧིང་ཚུན་ཚོད་ལུ་འབདཝ་ད་བརྒྱ་ཆ་35་ཨིན་མས། ཨ་ནི་ག་ར་འབད་ཚརཝ་ད་དེ་ལས་མའི་ནིང་གི་བིལ་འདི་དུས་རེ་རེ་སྦེ་ཐོན། ད་ཨ་ནི་འདི་ཚུ་གི་ཐོན་སོངམ་ད་ང་བཅས་ར་ད་ཌྲཕཊ་ནང་ལུ་ཚར་གཅིག་འདི་འབད་ཚར་ཡི་ལགས། ད་ཨ་ནི་འབད་དེ་འབདཝ་ད་ད་ཤུལ་ལས་ཀྱི་ཏེ་ཚོགས་ཐེངས་ནང་ལུ་ཏེ་དེ་ཨིན་ཅི་མིན་ཅི་ང་བཅས་གའིཌ་ལའིནསི་དང་ཏེ་དེ་ནང་གི་མའི་ནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། ཏེ་ས་ཚབ་དང་རྒུད་འཐུས་ཚུ་སང་ཕོད་ལས་བྱིན་ནི་སྦེ་ཡོད་མི་དང་བསྟུན་ཁོ་ཐག་པ་གི་མི་སེར་ཚུ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་སློབ་གྲྭ་ལྟེ་བ་དང་གཞན་མི་སྤྱིར་བཏང་གི་སློབ་གྲྭ་ཚུ་གི་བར་ན་མཐུན་རྐྱེན་དང་ཞབས་ཏོག་ཚུ་འདྲ་མཉམ་མེད་པའི་སྐོར་ལས་རྩོད་བསྡུར་བྱུང་ཡོདཔ་ཨིན། ཏེ་དེ་མ་ཚད་འཐུས་མི་ཚུ་གིས་ཤེས་རིག་གི་ལམ་ལུགས་གཅིག་མཚུངས་དང་བཟའ་སྤྱོད་ཀྱི་ལས་རིམ་རྒྱ་སྐྱེད། དེ་ལས་རྩ་གཞུང་བསྐྱར་ཞིབ་དང་ཏེ་སྦྱོང་བརྡར་གྱི་ལས་རིམ་ཚུ་འདྲ་མཉམ་བཟོ་དགོ་པའི་སྐོར་ལས་ཡང་ཞུ་ཡོདཔ་ཨིན། གནད་དོན་དེ་ཡང་ལྷོ་ཐིམ་ཕུག་གི་འཐུས་མི་གིས་ཞུ་ཡོདཔ་ད་འཐུས་མི་གིས་འབད་བ་ཅིན་སློབ་གྲྭ་དེ་གཉིས་ཀྱི་བར་ན་གཞི་རྟེན་མཐུན་རྐྱེན་དང་སློབ་སྟོན་ཅ་ཆས་དེ་ལས་འཆར་དངུལ་བགོ་བཀྲམ་ཚུ་གཅིག་མཚུངས་སྦེ་འབད་དེ་མིན་འདུག་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་གི་ཤེས་ཡོན་གྱི་སྤུས་ཚད་ལུ་ཐོ་ཕོགཔ་མས་ཟེར་ཨིན་མས། ང་བཅས་ཀྱི་སློབ་གྲྭ་ལྟེ་བ་དེ་ཚུ་ཆ་མཉམ་ར་གཞུང་པ་མེན་མས། གཞུང་པ་ཟེར་གོང་ལས་བོར་ཌིང་། དེ་ནང་ལུ་ཟས་བཅུད་ཡོདཔ་ཐོབ། དེ་ནང་ལུ་དཔེ་མཛོད་དེ་ཚུ་ཡང་མ་བཏུབ་བཏུབ་སྦེ་ཡོད། དེ་ནང་ལུ་ཀའུན་སི་ལིང་བསླབ་སྟོན་གྱི་ས་གོ་དེ་ཚུ་ཡང་ལེགས་ཤོམ་སྦེ་གཞི་བཙུགས་འབད་འབདཝ་ད་ལུ་ལེགས་ཤོམ་མེན་མས་ལགས། སློབ་གྲྭ་ལྟེ་བ་ནང་ལུ། ད་སློབ་གྲྭ་ལྟེ་བ་མེན་མི་དེ་ཚུ་ནང་ལས་ཕར་དེ་བཟུམ་མའི་གི་མཐུན་རྐྱེན་མ་ཐོབ་ད་ལུ་ཏེ་ཐོ་འདི་ད་རུང་ར་སྤུས་ཚད་དེ་གུ་ལུ་ཕོགཔ་མས་ཟེར་ཞུ་ནི་ལགས། ད་རུང་ཁོ་གིས་ཞུ་མི་ནང་སློབ་གྲྭ་ལྟེ་བ་ཚུ་ནང་མཐུན་རྐྱེན་དེ་ཚུ་མ་ལང་ལངམ་སྦེ་ཡོདཔ་ཨིན་རུང་གཞན་མི་སྤྱིར་བཏང་སློབ་གྲྭ་ཚུ་ནང་ལུ་འབད་བ་ཅིན་སློབ་དཔོན་ཚུ་གིས་ལེབ་ཊོབ་དང་དེང་སང་གི་སློབ་སྟོན་ཅ་ཆས་ཚུ་མིན་འདུག་ཟེར་ཨིན་མས། དེ་མ་ཚད་གཞན་མི་འཐུས་མི་ཚུ་གིས་ཡང་གནད་དོན་དེ་གུ་ལུ་ཚ་གྱང་ཡོད་ལུགས་ཚུ་ཞུ་ཡོདཔ་ཨིན། ཏེ་དེ་གི་ལན་ལུ་ཤེས་རིག་བློན་པོ་གིས་ཞུ་མི་ནང་འཆར་དངུལ་བགོ་བཀྲམ་དེ་སློབ་གྲྭ་ལྟེ་བ་ཨིནམ་དང་མེནམ་གྱི་མེན་པར་སློབ་ཕྲུག་གི་གྱངས་ཁ་དང་འཁྲིལ་ཏེ་འབད་དོ་ཡོདཔ་སྦེ་ཞུ་ཡི། སློབ་གྲྭ་ལྟེ་བ་མེན་མི་གི་སློབ་གྲྭ་འདི་ཚུ་ནང་ཏེ་ཨ་ལོ་གི་གྱངས་ཁ་བལྟ་བ་ཅིན་ལགས། ལ་ལུ་ནང་གནམ་མེད་ས་མེད་ཉུང་མས་ལགས། ཏེ་ཨ་ནི་སྦེ་ཐུག་ད་ཏེ་མཐུན་རྐྱེན་བྱིན་དགོཔ་འདི་ཐོན་ཏེ་འབད་རུང་མཁོ་ཆས་འབད་དེ་འབད་རུང་ཏེ་ཁོང་ལུ་གཞན་མཐུན་རྐྱེན་ལེབ་ཊོབ་འདི་ཚུ་བྱིན་ཏེ་འབད་དེ་འབད་རུང་ཕེ་སི་ལི་ཊིས་གཞན་ག་ཅི་བཙུགས་ཏེ་འབད་རུང་ར་སློབ་གྲྭ་ཆུང་ཀུ་སློབ་ཕྲུག་གི་གྱངས་ཁ་ཉུངམ་སྦེ་ཡོད་མི་ནང་མཐུན་རྐྱེན་ཡང་ཉུངམ་སྦེ་འགྱོཝ་མས་ཟེར་ཞུ་ནི། དེ་འབད་ནི་འདི་གིས་ད་དེ་སྦེ་ར་ཨ་ནི་སྦེ་འགྱོཝ་ད་འདི་ཌི་ཊེལསི་འདི་མ་ཤེས་པ་ཅིན་འདི་ཏེ་དེ་སྦེ་ར་འགྱོཝ་ད་འདི་ནོན་སེན་ཊྲལ་སི་ཀུལ་ལུ་ང་བཅས་ཀྱིས་བ་ཇེཊ་མ་བཏངམ་བཟུམ་ཅིག་འདུག་ལགས། ད་རུང་བློན་པོ་གིས་ཞུ་མི་ནང་མཐུན་རྐྱེན་འདི་ཚུ་ཚར་གཅིག་གུ་ཚངམ་སྦེ་སྤྲོད་ནི་འདི་ལཱ་ཁག་ཡོདཔ་ད་ལེབ་ཊོབ་ཀྱི་ཐད་ཁར་གོང་ཚད་བགོ་བཤའ་གི་ཐོག་ལས་བྱིན་ནི་གི་ཐབས་ལམ་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་བློན་ཆེན་གྱིས་ཞུ་མི་ནང་སློབ་གྲྭ་འདི་གྲོང་གསེབ་ནང་ལས་ཕར་གྱི་སློབ་ཕྲུག་ཚུ་ལུ་ཕན་བཏགས་ནི་དམིགས་པ་བསྐྱེད་དེ་གཞི་བཙུགས་འབད་ཡོདཔ་ད་སློབ་གྲྭ་ག་རའི་ནང་མཐུན་རྐྱེན་འདི་འདྲ་མཉམ་སྦེ་བྱིན་ནི་འདི་ཁག་ཆེཝ་སྦེ་ཞུ་ཡི། དེ་མ་ཚད་ལྡོག་ཕྱོགས་འགོ་ཁྲིདཔ་དང་གཞན་མི་འཐུས་མི་ཚུ་གིས་འབད་བ་ཅིན་སློབ་གྲྭའི་བཟའ་སྤྱོད་ཀྱི་ལས་རིམ་འདི་ཡང་བསྐྱར་ཞིབ་འབད་དགོཔ་སྦེ་ཞུ་ཡི། དེ་ཡང་ལྟོ་འདི་སློབ་གྲྭ་ག་རའི་ནང་ཐོབ་པས་ད་ཡང་ན་སློབ་གྲྭ་ནང་ཐག་རིང་ས་ལས་འོང་མི་ཚུ་ལུ་དམིགས་བསལ་གྱི་རྒྱབ་སྐྱོར་ཚུ་འབད་དགོ་པའི་རྒྱབ་སྣོན་འབད་ནུག། སློབ་གྲྭ་མང་ཆེ་བ་ཅིག་ནང་ལུ་ཡང་ཅིན་འབདན་དྲོ་པ་གི་སྒྲོམ་གཟན་མི་ཐོབ་པས། ད་ཉི་མ་གི་ལྟོ་འདི་ཕར་བཞག། ད་ཨ་ནི་སློབ་གྲྭ་མ་ཐོབ་མི་ཚུ་ལུ་ད་ཉིན་ལྟར་གྱི་བཞེས་སྒོ་འདི་མ་ཐོབ་རུང་ཉི་མ་གི་ལྟོ་ཅིག་གཞུང་གི་ཁ་ཐུག་ལས་གནང་པ་ཅིན་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་མས། ད་ཟད་འགྲོ་གི་དབང་དུ་བཏང་པ་ཅིན་ཨ་ལུ་གཅིག་གི་ཟླ་རིམ་གྱི་ཟད་འགྲོ་འདི་ག་དེམ་ཅིག་འགྱོཝ་སྨོ་ཟེར་བ་ཅིན་འདི་3500་དེ་ཅིག་འགྱོཝ་མས་ཟེར་ཨིན་པས་ལགས། འདི་ཡང་ཕམ་ཚུ་གིས་སླབ་དེས་ལགས། ཏེ་དེ་གི་ཐད་ཁར་ཤེས་རིག་བློན་པོ་གིས་འབད་བ་ཅིན་ལས་རིམ་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་སྟེ་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་སྦེ་ཞུ་ཡི། ཨིན་ནི་འདི་ང་བཅས་ཀྱི་མིལ་པི་ལེན་ཡོད་དེ་འབད་རུང་ཏེ་ཨ་ནི་མིལ་པི་ལེན་འདི་ང་བཅས་རྒྱལ་སྤྱི་གི་སི་ཊེན་ཌརཌ་ཨིན་ལགས། ཡུ་ནི་སེཕ་གིས་ང་བཅས་ལུ་གྲོགས་རམ་མཛད་དེ་གིས་སྦེ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་ཡོད་ལགས། ཏེ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་གི་ཐད་ཁར་འབདཝ་ད་ཨ་ལུ་འདི་ཚུ་ལུ་ཨ་ནེམ་ཅིག་བྱིན་དགོ་པས། ཨོམ་འབད་བ་ཅིན་80ml བྱིན་དགོ་པས། ཨ་ནི་ཚྭ་འབད་བ་ཅིན་ཨ་ནེམ་ཅིག་mg བྱིན་དགོ་པས་ཟེར་ག་ར་འདུག་ལགས། ཏེ་ཨ་ནི་འབདཝ་ད་ད་ལྟོ་གི་ནང་བལྟཝ་ད་འདི་ད་ཨ་ལུ་འདི་ཚུ་ལུ་མང་ར་མང་དོ་བཟུམ་ཅིག་འདུག་ཟེར་ཞུ་ནི། ཏེ་ང་བཅས་ད་རྫོང་ཁག་ནང་ཡོད་མི་ཨ་ནི་ཏི་རུ་ནང་ལས་ར་མ་དངུལ་ནང་ལས་ར་ཏེ་གཞན་འདི་ཚུ་ལུ་ཡང་ག་དེ་སྦེ་བྱིན་ལྟོ་འདི་ག་དེ་སྦེ་བྱིན་ཚུགས་ག་ཟེར་ཉི་མ་གི་འབད་རུང་one meal, two meal, three meal སྦེ་ལགས། ག་དེ་སྦེ་བྱིན་ཚུགས་ག་ཨ་ནི་གི་མ་དངུལ་ནང་ལས་ར་ང་བཅས་བྱིན་ནི་སྦེ་ད་ལྟོ་ལཱ་འབད་དོ་ཟེར་ཞུ་ནི། ད་རུང་མོ་གིས་ཞུ་མི་ནང་ཤུལ་མའི་སློབ་དེབ་ནང་ལས་བཟའ་སྤྱོད་རྒྱ་སྐྱེད་ཀྱི་ལས་རིམ་འདི་འགོ་བཙུགས་ནིའི་འཆར་གཞི་ཡོདཔ་སྦེ་ཨིན་མས། ཏེ་རྩོད་བསྡུར་འདི་ཡང་ཚོགས་དཔོན་གྱིས་འཐུས་མི་ཚུ་གིས་ཞུ་མི་གནད་དོན་འདི་ཚུ་གུ་ལུ་གཙོ་རིམ་བཟུང་དགོ་པའི་ཞུ་བ་ཕུལ་ཏེ་མཇུག་བསྡུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་དཔྱད་ཡིག་2025ཅན་མ་གུ་གསུང་གྲོས་གནང་མི་དང་བསྟུན་ཏེ་ཉེས་ཅན་གྱིས་བྱ་ངན་འབད་མི་ནང་རྒྱབ་སྐྱོར་འབད་མི་ཚུ་ལུ་བཙོན་ཁྲིམས་ཀྱི་ཚབ་ལུ་ཁྲིམས་མཐུན་བཏབ་ཆོག་པའི་གི་ཁྲིམས་ལུགས་འདི་ཆ་མེད་བཏང་ནི་སྦེ་ཞལ་འཆམ་བྱུང་ནུག། དེ་ཡང་ཁྲིམས་དོན་ཚོགས་ཆུང་གིས་གྲོས་བསྡུར་ཕུལ་ཡོདཔ་ཨིན་མས། ཏེ་ད་རེས་ཀྱི་ཁྲིམས་ལུགས་དང་འཁྲིལཝ་ད་བྱ་ངན་འདི་འབད་ནི་ནང་ལུ་རྒྱབ་སྐྱོར་འབད་མི་ཚུ་གིས་ཏེ་ཁྲིམས་མཐུན་བཏབ་ཆོགཔ་ཨིན་མས། འཐུས་མི་ལ་ལུ་ཅིག་གིས་ད་རེས་ཀྱི་ཁྲིམས་ལུགས་འདི་ཨ་རྟག་ག་ཨིནམ་སྦེ་ར་བཞག་དགོ་པའི་ཞུ་བ་ཕུལ་ནུག། དེ་ཡང་ཁོང་ཆ་ཁྱབ་ཀྱིས་ཞུ་མི་ནང་མི་ངོམ་ལ་ལུ་ཅིག་ཐབས་ར་མེད་པར་རྒྱབ་སྐྱོར་འབད་དགོ་པའི་གནས་སྟངས་ཡང་ཐོན་སྲིད་ནི་མས་ཟེར་ཨིན་མས། ལ་ལུ་ཡང་ཅིན་འདི་ནང་ལུ་ད་སྤྲོད་དགོཔ་བཅའ་དགོཔ་ལེ་ཤ་ཡོད་ཞིནམ་ལས་ཏེ་ཐབས་ར་མེད་པའི་གི་གནས་སྟངས་གུ་ལུ་ཡང་དེ་བཟུམ་འབད་ནི་གི་གནས་སྟངས་ཡོད་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་པ་འདི་ལུ་ཏེ་ད་ཁྲིམས་འདི་ལོ་5་ཕོག་པ་ཅིན་ཏེ་དེ་ནང་ལུ་ཏེ་ད་ཆ་རོགས་འབད་འབད་ཏེ་མ་ཤེས་མ་མཐོང་ཡང་ན་ཤེས་བཞིན་མཐོང་ཆོས་འབད་ལ་ལུ་མ་ཤེས་མ་མཐོང་པར་འགྱོ་མི་འདི་ཚུ་ལུ་ཏེ་དེ་ཕྱེད་ཀ་ཕོག་ནི་གི་མེད་པ་ལགས། ཨ་ནི་འབད་འབདཝ་ད་ལུ་ཧེ་མ་གི་ང་བཅས་ར་གི་ཉེས་འགེལ་གྱི་ཁྲིམས་དེབ་འདི་མཇལ་ཏེ་བལྟ་འབད་འབདཝ་ད་ལུ་ཏེ་ད་རུང་ཁྲིམས་ཕྱེད་ཀ་ཅིག་ཁྲིམས་འདི་བཏབ་ཆོག་པའི་གི་མས་ལགས། ད་ལྟོ་གི་འདི་ནང་ལུ་མཇལ་ཏེ་བལྟ་འབད་འབདཝ་སྒང་ལས་ཏེ་མ་ཆོག་པའི་འགྱོ་འབད་འབདཝ་སྒང་ལས་ཨ་ཙི་ཙི་དེ་ནང་ལུ་ཁེ་གུ་ཅིག་འདི་མི་བཏུབ་པས་ཟེར་ཨིན་ལགས། ཨིན་རུང་ཚོགས་ཆུང་གིས་འབད་བ་ཅིན་ཁྲིམས་མཐུན་གྱི་ལམ་ལུགས་ལས་བརྟེན་རྒྱབ་སྐྱོར་འབད་མི་ཚུ་བཙོན་ཁྲིམས་འབག་མི་དགོ་ནི་ཨིནམ་ལས་ཁྲིམས་ལུགས་ཚུ་ལུ་མི་མང་བློ་གཏད་དང་ཡིད་ཆེས་ཚུ་ཉམས་འགྱོཝ་མས་ཟེར་ཨིན་མས། འཛམ་བུ་གླིང་གི་གཞན་ཁ་ལས་ཕར་ག་དེ་སྦེ་འདུག་ཟེར་བ་ཅིན་དང་པ་ཨ་ནི་ཁྲིམས་འདི་བཏབ་ནི་ཟེར་མི་འདི་ལམ་ལུགས་ར་མིན་འདུག་ཟེར་ཞུ་དེ་ལགས། དེ་གཉིས་ང་བཅས་རྒྱལ་ཁབ་ནང་ལུ་ཨ་ནི་གནམ་ལོ་2004་ལུ་ཨ་ནི་བཞེངས་པའི་གི་ཉིནམ་ལས་ཁྲིམས་ཀྱི་གོ་བ་འདི་ག་དེ་སྦེ་ལེན་ཡི་ཟེར་བ་ཅིན་མི་ངོ་གཅིག་གིས་ཁོ་གི་ཁྲིམས་འདི་ལོ་3་གྱི་འོག་འཇུག་ཕོག་སྟེ་ར་འབད་རུང་ཁོ་གིས་གྲབས་གཤོམ་འབད་བ་ཉེས་ཅན་ལུ་གྲབས་གཤོམ་ལགས་ཕེ་ལོ་ནི་ལུ་གྲབས་གཤོམ་འབད་བ་གདོང་བདའ་དང་འཇིགས་སྐུལ་འབད་བ་ལྐོག་འབྲེལ་འབད་བ་ཅིན་ཁོ་ལུ་ཁྲིམས་འདི་བཏབ་ནི་གི་མི་ཐོབ་ཟེར་གོ་བ་དེ་སྦེ་ལེན་སྡོད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གནམ་ལོ་2021་ལུ་ད་ག་དེ་སྦེ་བཟོ་ནུག་ཟེར་བ་ཅིན་མི་ངོ་གཅིག་གིས་དཔུང་གྲོགས་གདོང་བདའ་དང་འཇིགས་སྐུལ་གྲབས་གཤོམ་ལྐོག་འབྲེལ་ག་ཅི་འབད་དེ་འབད་རུང་ཁོ་ལུ་ཕོག་པའི་གི་ཁྲིམས་འདི་ལོ་3་ལས་འོག་འཇུག་ཨིན་པ་ཅིན་ཐོབ་ཟེར་བཟོ་དེ་ཡོད་པ་ལགས། མ་གཞི་ཚོགས་ཆུང་གིས་ཁྲིམས་མཐུན་གྱི་གདམ་ཁ་འདི་ཡོངས་རྫོགས་སྦེ་བཏོན་གཏང་དགོ་པའི་གྲོས་འདེབས་ཕུལ་ཡོད་རུང་རྒྱབ་སྐྱོར་ཚུ་མ་ཐོབ་པའི་ཤུལ་མ་དེ་བཟུམ་གྱི་མི་ངོམ་ཚུ་ལུ་ཁྲིམས་མཐུན་བཏབ་མ་ཆོགཔ་སྦེ་ཨིན་མས། ཏེ་ཚོགས་ཁང་གི་གྲོས་འདེབས་འདི་ཕྱག་ཡར་སེང་གི་སྒོ་ལས་ཆ་འཇོག་གནང་ཡོདཔ་ད་ནངས་པ་དཔྱད་ཡིག་འདི་གུ་ལུ་གསུང་གྲོས་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ཁ་ཙ་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་གུ་དམིགས་བསལ་གྱི་ཚོགས་ཆུང་གི་བསྐྱར་ཞིབ་ལྷན་བཞུགས་གུ་ལུ་གསུང་གྲོས་འཕྲོ་མཐུད་དེ་ར་གནང་ཡོདཔ་ཨིན། ཏེ་ནི་ཚོགས་ཆུང་གིས་གྲོས་འདེབས་14་ཕུལ་ས་ལས་ཏེ་11་འདི་ཆ་འཇོག་གནང་ཡོདཔ་ཨིན་མས། ཨིན་རུང་གཅིག་བསྡོམས་འགེགས་སྲུང་ཚུ་དང་ཏེ་དོ་ཕབ་ལེན་འབད་སའི་གི་ས་གོ་དེ་ལས་ལྕགས་འདམ་གྱི་ལྟེ་བ་ཚུ་ནང་ལུ་གཞི་རྟེན་མཐུན་རྐྱེན་ཡར་དྲག་གི་གྲོས་འདེབས་ཚུ་ཏེ་གྲོས་འདེབས་གཅིག་ནང་བརྡབ་དགོ་པས་སླབ་སྟེ་ལོག་ཚོགས་ཆུང་ལུ་སྤྲོད་ནུག། དེ་བཟུམ་སྦེ་ཤིང་ཆས་བཀྲམ་སྤེལ་ཡར་དྲག་དང་ཏེ་ནང་འཁོད་ཀྱི་ཐོན་སྐྱེད་ཡར་དྲག་བཏང་སྟེ་སོལ་མོ་ནང་འདྲེན་མར་ཕབ་འབད་ནི་དང་དེ་ལས་སོ་ནམ་དང་འབྲེལ་བའི་ཚོང་ལམ་གྱི་གྲོས་འདེབས་ཚུ་ད་རུང་ར་གསུང་གྲོས་གནང་ནི་གི་དོན་ལས་ལོག་ཚོགས་ཆུང་ལུ་སྤྲོད་ནུག། ཏེ་ཚོགས་ཁང་གིས་མཐའ་དཔྱད་ཀྱི་གྲོས་འདེབས་ཚུ་སྤྱི་ཟླ་འདི་གི་སྤྱི་ཚེས་25་ལུ་ཆ་འཇོག་གནང་ནི་ལས་རིམ་འདུག། དབང་འདུས་བ་འཇོ་ལུ་འཐུང་ཆུ་མ་ལངམ་པའི་དཀའ་ངལ་འདི་སེལ་ཚུགས་པ་ལུ་ཏེ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་དང་ཞག་སྤྱི་ཟླ་10་པའི་ནང་ལུ་ཆུ་རུད་ཐོན་མི་ལུ་བརྟེན་ཏེ་ཏེ་འོག་ཁ་གཞུང་ལུ་ཆུ་མཛོད་ཁང་གསརཔ་རྐྱབ་ཡོད་མི་འདི་མེདཔ་བཏང་དཔ་ལས་ཏེ་འཐུང་ཆུ་བཏོན་ནི་གི་ལས་འགུལ་འདི་དུས་ཚོད་ཁར་མཇུག་བསྡུ་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་འགྲོ་སོང་དངུལ་ཀྲམ་ས་ཡ་158་དེ་ཅིག་གནས་ནི་ཨིན་མི་གི་ལས་འགུལ་འདི་ཧེ་མ་ལས་ར་མ་དངུལ་མ་ལངམ་མི་དཀའ་ངལ་ལས་བརྟེན་ཏེ་ཏེ་ལཱ་ཚུ་ཐོགས་ཆགས་མེད་པར་འབད་མ་ཚུགས་པར་འདུག། འཐུང་ཆུ་བཏོན་ནིའི་ལས་འགུལ་འདི་རྫོང་ཁག་བདག་སྐྱོང་གིས་དང་ཞག་སྤྱི་ཟླ་4་པའི་ནང་འགྲོ་སོང་དངུལ་ཀྲམ་ས་ཡ་10་བཏང་སྟེ་འབད་ནི་འགོ་བཙུགས་ནུག། ལས་འགུལ་འདི་ལོ་ལྔའི་འཆར་གཞི་12་པའི་ནང་ལས་ར་འགོ་བཙུགས་ནི་སྦེ་ཡོད་རུང་མ་དངུལ་མ་ལངམ་པའི་དཀའ་ངལ་ལས་བརྟེན་ད་རེས་ལཱ་ཚུ་གོ་རིམ་སྦེ་འབད་དགོཔ་ཐོན་ཏེ་འདུག། ཏེ་དུས་ཅི་སྤྱི་ཟླ་6་པའི་ནང་སྒེར་གྱི་ལས་སྡེ་ཅིག་གིས་ཝ་ཁ་གཤོང་ལུ་ཆུ་མཛོད་ཅིག་རྐྱབ་སྟེ་ཆུ་དོང་ཀི་ལོ་མི་ཊར་1་དེ་ཅིག་བཙུགས་ཡོདཔ་ཨིན་མས། དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་10་བཏང་ཡོདཔ་ད་ལཱ་འདི་མཇུག་བསྡུ་སྟེ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ཡོདཔ་ཨིན་མས། དེ་དང་གཅིག་ཁར་རྩིས་ལོ་2025་དང་2026་ལུ་རྫོང་ཁག་བདག་སྐྱོང་གིས་ཆུ་དོང་ཚུ་བཙུགས་ནིའི་དོན་ལུ་དངུལ་ཀྲམ་ས་ཡ་6་བགོ་བཀྲམ་འབད་དེ་འདུག། ཨིན་རུང་ལཱ་གོ་རིམ་དང་པའི་ནང་རྐྱབ་ཡོད་མི་ཆུ་མཛོད་འདི་ཆུ་རུད་ཐོན་པའི་ཤུལ་ས་གི་འོག་ལུ་ཨེབ་དཔ་ལས་ལཱ་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན་མས། ད་རེས་རྫོང་ཁག་བདག་སྐྱོང་གིས་གནོད་སྐྱོན་གྱི་བརྟག་ཞིབ་ཅིག་འབད་དེ་སྙན་ཞུ་འདི་རྐྱེན་ངན་འཛིན་སྐྱོང་ལས་ཁུངས་ལུ་བཏང་ནུག། རྫོང་ཁག་བདག་སྐྱོང་གིས་ད་རུང་གནོད་སྐྱོན་གྱི་བརྟག་ཞིབ་ཡོངས་རྫོགས་ཅིག་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྫོང་ཁག་ལས་འགོ་དཔོན་ཅིག་དང་འཁྲིལཝ་ད་བརྟག་ཞིབ་འདི་འབད་ཚར་བའི་ཤུལ་ལུ་ཆུའི་རྐ་འདི་ཉམས་བཅོས་འབད་ནི་ཨིན་ན་དང་ཡང་ཅིན་ས་གོ་གཞན་ཅིག་ཁར་རྐྱབ་ནི་ཨིན་ན་བལྟ་དགོཔ་འདུག་ཟེར་ཨིན་མས། ཏེ་བརྟག་ཞིབ་འབད་ནིའི་དོན་ལུ་ད་རུང་ཟད་འགྲོ་དངུལ་ཀྲམ་འབུམ་གསུམ་དེ་ཅིག་དགོ་པས་ཟེར་བཤད་ཅི། ཨ་ནི་འདི་མགྱོགས་པ་ར་འབད་ནི་ལགས། ང་བཅས་ཀྱིས་ད་ཁ་ཙ་ཁ་ཉིནམ་ཙམ་ཅིག་ང་ད་ཡར་ལུ་ད་སྤ་རོ་ནང་ལུ་མ་འགྱོ་ཅིག་ཁ་ལས་ར་ང་བཅས་ཀྱིས་ད་ག་ར་ནོ་ཨེ་པུརུ་ཝལ་འདི་ཚུ་ལེན་སྦེ་ང་བཅས་ཀྱིས་ཨ་ནི་ས་བཀོ་ནི་གི་ཧ་ལམ་ཅིག་ལཱ་འདི་འབད་ཚར་ཡི་ཟེར་ཞུ་ནི་ལགས། ད་ཨིན་རུང་མེན་རུང་ཚུ་ར་ཧའི་རིང་ཅིག་མེ་ཤིན་གྱི་ཧའི་རིང་ཅིག་འབད་སྦེ་ཉིནམ་གསུམ་གྱི་ནང་ལུ་མཇུག་བསྡུ་ཚུགསཔ་སྦེ་ར་འབད་ནི་དམིགས་གཏད་ཅིག་བསྐྱེད་དོ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་མ་དངུལ་གྱི་དཀའ་ངལ་མེད་པ་ཅིན་ལས་འགུལ་འདི་ལོ་གཅིག་དང་གཉིས་ཀྱི་ནང་འཁོད་ར་མཇུག་བསྡུ་ཚུགས་ཟེར་ཨིན་མས། ཨིན་རུང་ལས་འགུལ་འདི་ད་རེས་ཀྱི་ལོ་ལྔའི་འཆར་གཞི་ནང་ར་མཇུག་བསྡུ་ཚུགསཔ་སྦེ་འབད་འོང་ཟེར་བཤད་ཅི། ལགས་མ་པ་ང་བཅས་ར་མ་དངུལ་འདི་ཚུ་ར་དུས་ཚོད་ཁར་ཡོདཔ་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་སེལ་ནི་དང་ཨ་ནི་འདི་ཚུ་ནང་ལུ་འདི་ཐོབ་མི་ཕོག་ཟེར་ཞུ་ནི་ལགས། ད་ཨིན་རུང་མེན་རུང་འགྱོ་རུང་མེན་རུང་ཟླཝ་གཅིག་གཉིས་དེ་ཅིག་གི་ཕར་སྦེ་འགྱོ་མ་གཏོགས་གཞན་ད་གནམ་མེད་ས་མེད་ང་བཅས་ཀྱིས་སེལ་ནི་གི་གནམ་མེད་ས་མེད་དུས་ཡུན་འདི་ཕར་འགྱངས་ཏེ་འགྱོ་ར་མི་འགྱོ་ཟེར་ཞུ་ནི་ལགས། མ་དངུལ་འདི་ཚུ་ར་ང་བཅས་ལུ་ད་དུས་ཚོད་ཁར་ཐོབ་འབད་བ་ཅིན་འདི་ལགས། ཏེ་དུས་ཅི་གི་འདི་ང་བཅས་ཀྱིས་ད་ས་ཡ་དྲུག་གི་འདི་ང་བཅས་ཀྱིས་ཨ་ནི་སེལ་འབདཝ་ད་ལུ་ཧ་ལམ་ཅིག་གནམ་མེད་ས་མེད་ཅིག་ཐོ་ཡང་མི་ཕོག་ནི་བཟུམ་ཅིག་ཡོད་ཟེར་ཞུ་ནི་ལགས། ང་བཅས་ད་ལྟོ་གི་འདི་ལགས། བ་འཇོ་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་འཐུང་ཆུ་གི་དཀའ་ངལ་འདི་ཧེ་མ་ལས་ར་ཡོདཔ་ཨིན་མས། ལས་འགུལ་འདི་མཇུག་མ་བསྡུ་ཚུན་བ་འཇོ་ཁྲོམ་དང་དམག་སྡེའི་སྦྱོང་བརྡར་ལྟེ་བ་དེ་ལས་དབང་འདུས་རབ་སྡེ་ནང་སྡོད་མི་མི་14000 དེ་ཅིག་གིས་སྦས་ཆུ་ལས་བཏོན་མི་འཐུང་ཆུའི་རྐ་འདི་ལུ་ར་བརྟེན་སྡོད་དགོ་ནི་ཨིན་མས། ཏེ་ཆུའི་རྐ་འདི་གི་རྩ་བ་ལས་ཕར་སྡོད་མི་ལེ་ཤ་ར་ཡོདཔ་ད་རྐ་འདི་ནང་ཞིང་ཆུ་ཡང་འཛུལ་དོ་ཡོདཔ་ལས་གཙང་སྦྲ་མེདཔ་འགྱོ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཕུན་ཚོགས་གླིང་ཨ་མོ་ཆུ་ལུ་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ཏེ་དེ་ཡང་ད་རེས་ས་སྣུམ་བླུགས་སའི་གི་ས་ཁོངས་ནང་ལུ་དོས་འབག་མི་སྣུམ་འཁོར་ཊཱག་འདི་ཚུ་གྱལ་ནང་སྡོད་མི་འདི་གིས་སྣུམ་འཁོར་ཚུ་ཐོགས་ལུས་དོ་ཡོདཔ་ཨིན་མས། ཏེ་དེ་འབདཝ་ལས་དོས་འབག་མི་སྣུམ་འཁོར་ཊཱག་འདི་ཚུ་གི་དོན་ལས་ས་གོ་སོ་སོ་སྦེ་བཟོ་དོ་ཡོདཔ་ལས་གནས་སྟངས་འདི་ཡར་དྲག་འགྱོ་བའི་རེ་བ་འདུག། སྣུམ་འཁོར་སྦོམ་ཚུ་བཞག་ས་དང་ས་སྣུམ་བླུགས་སའི་ས་ཁོངས་འདི་ཡང་ལུང་ཕྱོགས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ཡིག་ཚང་གི་ཉེ་འདབས་ལུ་སྦེ་ས་ཡ་ཨེ་ཀར་8 དེ་ཅིག་གི་ནང་རྐྱབ་དོ་ཡོདཔ་ད་དེ་གི་དོན་ལས་རྟེན་འབྲེལ་ཅིག་ཡང་བརྩིས་ཡོདཔ་ཨིན་མས། དེ་མ་ཚད་ངོས་འཛིན་འབད་དེ་ཡོད་པའི་ས་ཁོངས་འདི་ད་ལྟོ་ལས་ར་ལཱ་བཀོལ་ནི་འགོ་བཙུགས་ཡོདཔ་ད་ས་སྣུམ་བླུགས་སའི་ས་ཁོངས་བཟོ་ནི་གི་ལཱ་ཚུ་འགོ་བཙུགས་ཏེ་འདུག། ཏེ་ཧེ་མ་དེ་བཟུམ་མའི་ས་ཁོངས་ངོས་འཛིན་འབད་དེ་མེད་མི་དེ་གིས་ས་སྣུམ་བླུགས་སའི་ས་ཁོངས་ནང་ས་སྣུམ་བླུགས་ནི་གི་དོན་ལས་སྣུམ་འཁོར་ཊཱག་འདི་ཚུ་གྱལ་ནང་སྡོད་དགོཔ་ད་ས་མཚམས་འདི་སྒོ་མ་ཕྱེ་ཚུན་སྒུག་སྡོད་དགོཔ་ཐོན་ཡོདཔ་ཨིན་མས། ག་རི་ཆུང་བ་འབད་ནི་མེད། དེ་ལས་འདི་ཆེ་བ་འབད་ནི་མེད། དེ་ལས་འགྲོ་འགྲུལ་འབད་དོ་རུང་གནམ་མེད་ས་མེད་སྟབས་བདེ་ནི་བཟུམ་གྱི་དེ་ལས་ད་ང་བཅས་ནཱ་གཏན་འཇགས་རྒྱག་ནི་ད་ལྟོ་ནཱ་ད་རིས་འདི་ང་བཅས་ས་ལང་བཟུམ་ཅིག་ཨིན་ལགས། ད་ལྟོ་འགོ་བཙུགས་སྦེ་ཏེ་ད་འདི་ནང་ལུ་གནམ་མེད་ས་མེད་ཕྱག་ལཱ་ལེ་ཤ་འབད་དགོ་ཡོད་པས། སྣུམ་འཁོར་ཆེ་བ་འདི་ཚུ་ག་ར་ང་བཅས་ནཱ་མར་ཁུ་འདི་དང་ད་སྡོད་ས་གི་ས་གོ་འདི་ནང་བཟོ་ད་པ་ཅིན་དེ་ལས་མར་འདི་ཚུ་གིས་རུང་གནམ་མེད་ས་མེད་རུང་ག་ཅི་ལོ་ཨ་ནི་སྣུམ་འཁོར་ཆུང་བ་འདི་ཚུ་ཡང་རུང་གནམ་མེད་ས་མེད་སྟབས་བདེ་ནི་བཟོ་ནི་མས་པ་ལགས། དང་པ་ང་བཅས་ཀྱི་པུ་ལིསི་ནང་ལུ་སྟབས་མ་བདེ་ཐོན་དོ། གཉིས་པ་ཁྲོམ་སྡེ་ནང་ལུ་སྟབས་མ་བདེ་ཐོན་དོ། གསུམ་པ་ང་བཅས་ཀྱི་ནང་ལུ་བི་ཨོ་ཌི་འདི་མར་ཁུ་བླུགས་ས་ལུ་གནམ་མེད་ས་མེད་སྟབས་མ་བདེཝ་ཐོན། ག་རི་འཇམ་འགྱོ། དེ་མ་ཚད་ང་བཅས་ཀྱི་ནང་ལུ་མེན་རོཌ་ནང་ལས་ཕར་ཏེ་གཞུང་ལམ་གནམ་མེད་ས་མེད་ཀྱི་བཀག་ཨ་ནི་སྦེ་འཇམ་འགྱོ་མས་ཟེར་ཞུ་དོ། དེ་མ་ཚད་ཏེ་མི་འདི་ཚུ་ཡང་ཐུགས་ཁུར་ནི་ཉེན་ཁ་འདུག་ལགས། ཏེ་ད་ལྟོ་འབད་བ་ཅིན་ཕུན་ཚོགས་གླིང་དང་བསམ་རྩེ་གཞུང་ལམ་ཁར་ཡོད་མི་ཨ་མོ་ཆུའི་ལམ་འདི་གནས་སྟངས་སྐྱོ་དྲགས་སྦེ་ཐལ་ཡོདཔ་ཨིན་མས། དེ་མ་ཚད་ལམ་འདི་གུ་ལས་ཉིནམ་རེ་ཆད་ར་སྣུམ་འཁོར་བརྒྱ་ལས་བཅད་དེ་མ་ཆད་པར་ར་རྒྱུན་འགྲུལ་འཐབ་དོ་ཡོད་མི་འདི་གིས་ལམ་ཉམས་བཅོས་འབད་ནི་འདི་ལཱ་ཁག་བཏང་སྟེ་འདུག། ན་ཧིང་གནམ་བྱཱར་གྱི་སྐབས་ལུ་ཡང་ལམ་འདི་སྐྱོ་དྲགས་ཐལ་མི་འདི་གིས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགས་པར་ལམ་ཁ་བསྒྱུར་འབད་དེ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་རྩེད་འགྲན་འབད་བའི་བསྒང་ར་ཡོད་མི་འབྲུག་དང་བྷ་རེན་ཕོ་སྐྱེས་ཀྱི་T20 སི་རིསི་གི་འགྲན་བསྡུར་ནང་ཏེ་བྷ་རེན་གྱི་སྡེ་ཚན་གྱིས་འབྲུག་པའི་སྡེ་ཚན་ལས་རན་63གྱིས་རྒྱལ་ཡོདཔ་ཨིན་མས། ཏེ་དེ་ཡང་བྷ་རེན་གྱིས་ཨོ་བརསི་20ནང་ལུ་ཏེ་རན་152དང་ཝི་ཀེཊ་དགུ་ཐོབ་ཡོདཔ་ཨིན་རུང་ཏེ་འབྲུག་པའི་སྡེ་ཚན་གྱིས་ཨོ་བརསི་17ནང་ལུ་ཏེ་རན་89ལས་བརྒལ་སོང་མ་ཚུགསཔ་ཨིན་མས། ཏེ་ད་རུང་འབྲུག་པའི་སྡེ་ཚན་གྱིས་བྷ་རེན་དང་གཅིག་ཁར་གཟའ་པ་སངས་ལུ་ལོག་སྟེ་ར་རྩེད་འགྲན་འབད་ནི་སྦེ་འདུག། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་ཏེ་ཁ་ཙ་ཊེན་སི་པོརཊ་ཡུ་ནའི་ཊེཌ་ལེ་ཌིསི་འདི་ཨིསཊ་བེང་གཱལ་ཨེཕ་སི་ལས་གོལ་4 དང་ཀླད་ཀོར་སྦེ་ཕམ་སོཔ་ཨིན་མས། དེ་ཡང་ཨིསཊ་བེང་གཱལ་ཨེཕ་སི་གིས་ཏེ་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་གསུམ་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་དེ་དང་གཅིག་ཁར་འབྲུག་པའི་སྡེ་ཚན་གྱིས་གཟའ་པ་སངས་ཀྱི་ཚེ་ཨེ་པི་ཨེཕ་ཨེཕ་སི་ཟེར་མི་བལ་པོ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་གི་ལས་རིམ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་འབྲུག་དང་བང་ལ་དེཤ་རྒྱ་གར་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལས་ཨམ་སྲུའི་རྐང་རྩེད་སྡེ་ཚན་དྲག་ཤོས་ཚུ་གིས་དོ་འགྲན་འབད་བའི་བསྒང་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་ཚོགས་འདུ་ནང་སློབ་གྲྭ་ལྟེ་བ་དང་གཞན་མི་སྤྱིར་བཏང་གི་སློབ་གྲྭ་ཚུ་གི་བར་ན་མཐུན་རྐྱེན་དང་ཞབས་ཏོག་ཚུ་འདྲ་མཉམ་མེད་པའི་སྐོར་ལས་རྩོད་བསྡུར་བྱུང་ཡོདཔ་ཨིན། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དེན་ཆི་ལུ་རྡོ་ཁ་བཏོན་ནི་གི་ལཱ་ལས་བརྟེན་ཐོ་ཕོག་ཡོད་མི་ཚུ་ལུ་ཤུལ་མའི་ཟླཝ་ནང་ལས་ས་ཚབ་དང་རྒུད་འཐུས་ཐོབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཕུན་ཚོགས་གླིང་ཨ་མོ་ཆུ་ལུ་སྣུམ་འཁོར་ཊཱག་བཞག་སའི་གི་ས་གོ་དང་ས་སྣུམ་བླུགས་སའི་གི་མཐུན་རྐྱེན་སོ་སོ་སྦེ་བཟོ་དོ་ཡོདཔ་ལས་ཏེ་སྣུམ་འཁོར་བཙག་མ་ཚུགས་པའི་གི་དཀའ་ངལ་འདི་སེལ་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ས་གནས་ཁག་ཚུ་ལས་ཕར་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་21་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཏེ་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་22གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། རིག་གསར་བ་ཇ་ར་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17800369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་བཅོལ་ཚུ་ཡང་ཚུད་དེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲེལ་ཡོད་འཐུས་མི་དང་ལས་སྡེ་དེ་ལས་སྐྱིན་འགྲུལ་ལེན་མི་ཚུ་གིས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དེ་ལས་སྐྱིན་འགྲུལ་དང་གོང་ཞུ་འབད་ཡོད་པའི་འཐུས་མི་ཚུ་གི་ཐོབ་ལམ་ཚུ་སྤྱི་ཟླ་12པའི་སྤྱི་ཚེས་20གི་ནང་འཁོད་བཏབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལུ་གཟིགས་ནི་དང་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེག་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌ་རའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་བར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་25གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77464549དང་1770048484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176དང་776དང་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེཝལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་1747293ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་178622དང་179048692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏེ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏེ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་171508དང་77111508ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་One Child One Egg སློབ་གྲྭ་ངལ་གསོ་བཏངམ་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐངས་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་ཊེ་གཉིས་ལས་བརྒལ་མི་བྱིན་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་མཚོ་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་10ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་བྱ་འོག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681 དང་སྨན་གཡོགམ་དང་གཅིག་ཁར་ཀླད་ཀོར་91931715393 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626462 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་མཇལ་བར་བཞེངས་པའི་སྐབས་ བོད་གངས་ཅན་གྱི་ལྗོངས་ལུ་དབུ་སྟོད་སྨྱུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641 ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་དེ་ལས་ཆུ་སྨད་དགེ་བསྙེན་ལྷ་ཁང་སྟང་ཨ་ནུ་ལྷ་ཁང་ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན་ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གངྒཱ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ངལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་གནོན་སྦེ་དོན་ཧིང་གུ་ལྷ་ས་ཇོ་ཁང་གི་རྩིས་འདི་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་བཟོ་5000ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ནང་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་འབྱུང་ནི་གི་དབུ་འདི་ཨ་ནཱ་ལས་ཚུད་པའི་འགོ་བཙུགས་ཏེ་གི་སྦེ་བྱིན་གྱིས་བརླབས། ས་གཞི་ཚུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་བཟུམ་ཅིག་སྦེ་བྱིན་གྱིས་བརླབས་ལས་པའི་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཏེ་འདི་ག་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་གི་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་དང་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཤོས་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རོགས་སྦྱིན་བདག་ཚུ་ཐེམ་ཐད་ཀར་ལུ་ཐོན་ཏེ་གི་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839གི་ལོ་ནང་རྗེ་མཁན་ཁྲི་རབས་25པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་པས། དུས་ཚོད་ཧེ་མ་ཏེ་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུང་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་ཏེ་གཞུང་མཁན་ཆེན་རྗེ་སྒོ་ར་རྗེ་ཟེར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡ་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་བའི་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་ནང་སྦེ་ཞུ་དགོཔ་འདྲཝ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་བཟོ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་འདི་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནཱ་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་སྦེ་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉེ་བའི་སྲས་བརྒྱད་འདི་ར་འོང་མས། ཉེ་བའི་སྲས་བརྒྱད་ཀྱི་ཨ་ནི་སྐུ་འདྲ་བྱམས་ལྷ་ཁང་ཡང་ཉེ་བའི་སྲས་བརྒྱད་ཨིན། ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི། ཨ་ནཱ་ལས་མར་གཅིག་གཉིས་གསུམ་བཞི། ཉེ་བའི་སྲས་བརྒྱད། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉེ་བའི་སྲས་བརྒྱད་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ ཕྱག་རྡོར་ཨིན། ཏེ་ཨ་ལས་ཕར་གྱི་སྐུ་རྟེན་འདི་ཚུ་ཏེ་ཏིལ་མར་རོ་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16་དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་ཏིལ་མར་ཞུ་མི་འདི་སྒོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ཨ་ནི་སྒོ་ར་རྗེ་ཚུ་ཏིལ་མར་ཨ་ནི་ལྷ་ཁང་གི་ཞབས་ཏོག་འདི་རྗེ་སྒོ་ར་རྗེ་གིས་བཞེངས་མི་སྐབས་ལུ་ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉི་འོད་གསལ་རྒྱལ་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452་དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་རྩིས་ཁུངས་སྔར་བ་ལྷག་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རོགས་ཨའི་སྒོ་ཡར་ཅིག་སྦེ་གི་ཏེ་རོགས་ཧེ་མ་ལས་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལས་ཚུར་གྱི་འདི་ཏེ་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ཡར་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་གང་སྦྲགས་ཏེ་བཞེངས་ཞིནམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་ཞིནམ་ཨིན་པས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་པདྨ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གིས་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་ཞིནམ་ཨིན་ཟེར་མས། ཏེ་ཕི་ཁ་ཐུག་གི་འདི་ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11་ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་སྒྲུབ་ཐབས་ཨ་ཙི་རེ་མ་འདྲཝ་ཡོད། ཏེ་ཕ་གི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོའི་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནཱ་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནཱ་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་དྲུང་ཕུན་སུམ་ཚོགས་པ་དང་དེ་ལས་འཕགས་པའི་གནས་བརྟན་16་དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་འདི་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་མིན་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་འདི་ཚུ་ཡང་ཏེ་མཆོད་ཆ་ཚུ་གཞན་དང་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་འདི་ཚུ་ཡང་ཡར་གྱི་ཏེ་འདི་ཚུ་ཡང་ཚར་གཅིག་པོ་ཏེ་དངུལ་ལྗང་དུང་གིས་སྤུར་ཏེ་ཡོད་པས། དེ་ལས་གསེར་སྒྲོན་ཏེ་ཨ་ནཱ་ཨེ་ད་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོས་གྲོས་ཀྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོད་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གི་ཨེ་ད་ནང་ལུ་ཏེ་ཨ་ནི་སྦེ་ཨེ་ད་གུ་ཏེ་རྐང་རྗེས་ཐོན་ཏེ་གི་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེ་ད་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་འདི་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། གླིང་མགོ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡང་རྫོགསཔ་ཅིག་ཞག་མ་ཡང་རྫོགསཔ་ཅིག་འདི་ནང་ལུ་ཨ་ནི་སྦེ་སྐུ་གདུང་གདུང་མཆོད་གྲུབ་སྟེ་གི་འབདཝ་ད་པུར་གྱི་བཞུགས་ཁང་འབད་ནི་འདི་གིས་ཏེ་རྒྱལ་ཡུམ་གྱིས་འདི་ད་ཏེ་རྩ་ལས་བཞུགས་མ་བཏུབ་པར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་སྡོད་པར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་སྐོམ་འཕྲང་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་ན་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་སྒོ་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་དམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ད་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གི་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་ཏེ་མ་ཁོ་ཡང་ཏེ་ཀླུ་ཡང་ཏེ་ད་ནང་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གི་ཡོད་རྒྱུ་གི་ཁ་དམ་འབདཝ་འདྲཝ་ཅིག་འབད་ན་ཀླུ་100་ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁར་ཨ་ནི་སྐོར་ར་རྐྱབ་སྟེ་གི་སྦེ་ཚར་གཅིག་པོ་ཀླུ་ཁར་ཀླུ་ཡི་བུམ་འདི་ཡོད། ཏེ་འདི་གང་ནང་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་ཕར་ཚུར་མི་ཚུ་གིས་ནེམ་ག་ནི་འབད་མི་ནུག། དུམ་གྲ་ཅིག་འབདཝ་ཅིག་ཀླུ་ཡི་གནས་ཁང་གི་ ཏེ་གནོད་ཁ་གནམ་མེད་ས་མེད་འབྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་ཕོ་ནང་ཀླུ་100ཡོད་པའི་ཟེར་མས། ཁོང་ར་མི་ནང་སྦེ་ཁ་དམ་ར་འདུག། ཏེ་ཨ་ནཱ་ལས་ཕར་མཐའ་ཅིག་མཐའ་སྐོར་ཕར་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གིས་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གིས་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་དེ་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ཧེ་མ་བོད་ཀྱི་ལྷ་འདྲེ་ཚུ་གི་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་ཡར་བོད་ལུ་བྱོན་མི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་དག་ཅིག་འདུག་པ། གནོད་སྦྱིན་རྒོད་མ་ཁ་ལུ་ཀླུ་ག་ཅི་ལོ་ཟེར་མི་ཨ་ནི་གྲས་ལས་གཅིག་སྤ་རོ་གི་ཆོས་ཀླུ་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གིས་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་ཆབ་ག་ར་མཐུན་ཏོག་ཏོ་ཡར་སོ་བས། ད་དེ་གིས་འབད་ནི་དེ་གིས་ཏེ་རིན་པོ་ཆེ་གིས་མཛད་དེ་གིས་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968ཀྱི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གིས་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་སྐྱབས་རྗེ་ལྡིང་མགོན་རིན་པོ་ཆེ་བྱོན་ཏེ་གིས་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གིས་སྦེ་བདུད་འཇོམས་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་འདི་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་རྒྱལ་ཡུམ་ཁོ་རའི་ནང་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ཉིནམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་འདི་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། འདི་ཅིག་བཞེངས་ཏེ་གིས་སྦེ་འདི་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་མ་གིས་བླ་མའི་གི་བཀའ་ལུང་དང་དུ་བླངས་ཏེ་གིས་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་ལས་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་ཆེན་འདུས་པའི་སྒྲུབ་ཆེན་འདི་འཇུག་པའི་སྐུ་མདུན་ལས་སྦེ་འགོ་བཙུགས་ཏེ་གིས་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གིས་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏྣ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གིས་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་ཟློག་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆགས་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་ཆེན་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་ལུ་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་ཆེན་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་ཆེན་འདུས་པའི་སྒྲུབ་པ་འདི་ག་ར་བརྩིཝ་ད་ཞག་13དེ་རེ་འགོར་མྱོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་དངོས་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འདྲཝ་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆགས་ཨ་ནི་སྦེ་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གི་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱི་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གི་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གི་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་འདི་སྒང་འདི་སྒང་མཁྱེན་བརྩེ་རིན་པོ་ཆེ་བྱོན་ཏེ་གི་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པོ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པོ་རིན་པོ་ཆེ་ཁོ་ར་གིས་གནང་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་སོགས་བསམ་གྱིས་མི་ཁྱབ་པ་ཕུལ་ནུག། ཏེ་ད་འདི་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱ་བོད་ཀྱི་ནང་ལས་ཕར་མཆོག་གྱུར་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པོ་ཚངམ་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ཏེ་ ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་ཤོས་མེན་འབད་ཞིནམ་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་ཀྱི་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15རེ་ཚོགས་ནི་ཡོད། ཏེ་འདི་ཚུར་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་འབད་ནི་འབད་ཞིནམ་ལས་ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཤོད་གནས་ཆེན་མཐའ་འདུལ་ཡང་འདུལ་གྱི་ཨིན་ན་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨིན་ན་ལུ་དེ་གི་ནང་གཞུག་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེས་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར་ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་ཨིན་ཟེར་ཧེ་མ། གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་དེ་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་མཛད་དེ་གི་སྐུ་ཡི་ཚད་ཁོ་རའི་སྐུ་གཟུགས་དང་འདྲན་འདྲ་སྦེ་ཚད་རྐྱབ་བཞེངས་ཟེར། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་འདི་ཨ་ནི་སྦེ་བཞེངས་ཏེ་ཡོད། ཕི་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཟེརཝ་ད་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕི་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕི་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ། ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བྲིས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུའི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་གྱི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕི་ཁ་ཐུག་གི་སྐུ་འདྲ་འདི་དེ་ཡང་རིན་པོ་ཆེ་ཁོ་རའི་དགོངསམ་རྫོགསཔ་གི་དེ་འཕྲོ་ལས་འགོ་བརྩམས་ཏེ་གི་སྦེ་བཞུགས་ཁྲི་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ་ཧོར་སོག་དམག་བཟློག། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ། ཏེ་སྒྲོལ་མ་ཀུ་རུ་ཀུ་ལེ། ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ། ཏེ་ཨ་ནེམ་ཅིག་ཏེ་འདི་ཚུ་ཚར་གཅིག་པུ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་འདི་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། འདི་གི་རྟིང་ད་འདི་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། འདི་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་གྱིས་ཏེ་ད་རབ་གནས་འདི་སྐུ་དངོས་བཟུམ་ཅིག་རབ་གནས་མ་པ་ལས་ར་འདི་ད་ཏེ་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་དངོས་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་གང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནཱ་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཤོད་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོངས་རྫོགས་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་འདི་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་མཛད་ཡང་མཛད་མི་དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་One Child One Egg སློབ་གྲྭ་ངལ་གསོ་བཏངམ་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་ཊེ་རེ་ལུ་230་སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐངས་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་ཊེ་གཉིས་ལས་བརྒལ་མི་བྱིན་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་མཚོ་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་བྱ་འོག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626442ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་www.bvs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, this is the English news segment of the BBS. I'm Pupke. Our main stories tonight. Concerns over unequal access to facilities and resources in schools across the country dominates National Assembly discussions. Residents affected by SMCL's gypsum mining operations in Pemagatshel to be compensated by next month. And new truck parking and dedicated fuel depot being constructed at Amochu to ease traffic congestion and deteriorating road conditions. Concerns over unequal access to facilities and resources in schools across the country took center stage in the National Assembly today. Members debated disparities between central and non-central schools, urging the government to ensure a more equitable education system. Members proposed allocating equal facilities, expanding the school feeding program, reviewing curriculum and providing equal training opportunities to teachers, among others. The South Thimphu MP raised the issue, stating that there are gaps in infrastructure, teaching materials and budget allocation between central and non-central schools. He said that these affect the quality of education in many schools across the country. ང་བཅས་ཀྱི་སློབ་གྲྭ་ལྟེ་བ་འདི་ཚུ་ཆ་མཉམ་ར་གཞུང་པ་མེན་མས། གཞུང་པ་ཟེར་གོང་ལས་བོར་ཌིང་། In central schools, students benefit from boarding facilities, nutritious meals, better libraries, and strong counseling services. While this is positive, the lack of similar facilities in non-central schools affects the overall quality of education. སློབ་གྲྭ་ལྟེ་བ་ནང་ལུ་ད་སློབ་གྲྭ་ལྟེ་བ་མེད་མི་འདི་ཚུ་ནང་ལས་ཕར་དེ་བཟུམ་མའི་གི་མཐུན་རྐྱེན་མ་ཐོབ་ད་ལུ་ཏེ་ཐོ་འདི་ད་རུང་ར་སྤུས་ཚད་འདི་གུ་ལུ་ཕོགཔ་མས་ཟེར་ཞུ་ནི་ལགས། He added that while central schools are comparatively well equipped, many non-central schools struggle with limited resources, including the lack of laptops for teachers, absence of interactive boards in classrooms, and insufficient computers. Similarly, several other members also raised similar concerns, saying that uneven distribution of resources remains a long-standing challenge. Responding to the concerns, the Education Minister clarified that budget allocations are based on student numbers rather than whether a school is categorized as central or non-central. སློབ་གྲྭ་ལྟེ་བ་མེད་མི་གི་སློབ་གྲྭ་འདི་ཚུ་ནང་ཏེ་ཨ་ལོ་གི་གྱངས་ཁ་བལྟ་བ་ཅིན་ལགས། ལ་ལུ་ནང་གནམ་མེད་ས་མེད་ཉུངམ་མས་ལགས། In some non-central schools, the student population is very small. As a result, these schools require fewer facilities and resources. This sometimes creates the impression that we have not allocated enough budget for non-central schools. Education Minister acknowledged that meeting all needs at once is difficult due to annual budget cycles. On the issue of laptops for teachers, she said the ministry is exploring a cost-sharing model to ensure teaching materials are accessible. The Prime Minister also added that central schools were established mainly in rural areas to benefit children living in remote communities. He assured the House that the government will recognize the need to provide equal facilities to non-central schools. Meanwhile, the opposition leader, along with other MPs, stressed the need for the government to review its school feeding program. They recommended that meals be provided to all schools or at least prioritize for those where students walk long distances to attend classes. སློབ་གྲྭ་མང་ཆེ་བ་ཅིག་ནང་ལུ་ཡང་ཅིན་དྲོ་པ་གི་ཌོམ་ཟས་མི་ཐོབ་པས། ད་ཉིན་མ་གི་ལྟོ་འདི་ཕར་བཞག། Many schools do not provide breakfast, let alone lunch. It would greatly benefit students if they could receive at least a midday meal. Parents shared that they currently spend around 3,500 a month per child. ཨ་ལུ་གཅིག་གི་ཟླ་རིམ་གྱི་ཟད་འགྲོ་འདི་ག་དེམ་ཅིག་འགྱོཝ་སྨོ་ཟེར་བ་ཅིན་འདི་3500་དེ་ཅིག་འགྱོཝ་མས་ཟེར་ཨིན་པས་ལགས། དེ་ཡང་ཕམ་ཚུ་གིས་སླབ་དེས་ལགས། Addressing the call for meals in all schools, the Education Minister said the ministry is aligning the program with international standards and plans to extend school meals to more schools. ཨིན་ནི་འདི་ང་བཅས་ཀྱི་མིལ་པི་ལེན་ཡོད་དེ་འབད་རུང་ཏེ་ཨ་ནི་མིལ་པི་ལེན་འདི་ང་བཅས་རྒྱལ་སྤྱི་གི་སི་ཊེན་ཌརཌ་ཨིན་ལགས། ཡུ་ནི་སེཕ། We have a meal plan that aligns with international standards, which clearly outlines the quantity of food students should receive. When compared with these standards, we found that the current portions are slightly more than required. Therefore, we plan to reallocate part of the school feeding program budget to include other schools as well. ཝན་མིལ་ཊུ་མིལ་ཐི་རི་མིལ་སྦེ་ལགས། ག་དེ་སྦེ་བྱིན་ཚུགས་ག་ཨ་ནི་གི་མ་དངུལ་ནང་ལས་ར་ང་བཅས་བྱིན་ནི་སྦེ་ད་ལྟོ་ལཱ་འབད་དོ་ཟེར་ཞུ་ནི། The minister added that if possible, the government aims to expand the feeding program from the next academic year. Concluding the debate, the Speaker directed the Education Ministry to prioritize the resolutions proposed by the members. For Sangay Chozom, this is Kinley Bidha for BBS News. Residents and landowners at Khotakpa Denchi in Pema Gatshel affected by the SMCL's gypsum mining operations will receive land replacement and property compensation by next month. The Minister for Energy and Natural Resources announced in the National Assembly today that the ministry has directed SMCL and Druk Holding and Investments to expedite the long-delayed process. During the question hour, Nanong Shumar MP Yeshey Jamtsho asked the Minister for Energy and Natural Resources about the status of land replacement and compensation. He said damage assessments from SMCL's gypsum mining were completed nearly a year ago, yet affected families have not received compensation. To this, the minister said the assessment report was submitted to the cabinet in March this year. ཉམས་རྒུད་འདི་ཚུ་ལུ་ཏེ། The initial compensation amount, as mentioned by the MP, is 174.65 million ngultrum, with an additional 2% contingency for all affected individuals. The ministry has consulted with the district and instructed DHI and SMCL to expedite the compensation process. ཇོ་ཇོ་ཅིག་སྤྲོད་དགོ་པས། The SMCL will replace land owned by 70 individuals, totaling more than 58 acres. ནཱ་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་། After consultations with the district, local government and the people, Gashari, Bali and Amshingwok have been identified as suitable areas for land replacement. གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད། Meanwhile, several members of parliament called for clear guidelines and long-term strategies to avoid similar problems in the future. ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད། It often happens that when something is to be taken from the people, it is done immediately. However, when it comes to the government returning it, the process takes much longer. Studies and assessments cause delays in compensation. From my perspective, such issues can continue to arise. Therefore, it is important for the government to have policies or guidelines specifying clear turnaround times. ཊརན་ཨ་རའུནཌ་ཊའིམ་ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་གྱི། If we consider whether the people of Pema Gatshel have benefited from gypsum mining, the answer is no. all they have received is dust, which has severely affected the residents there. Even the Public Accounts Committee has noted that if the government generates profit and the state benefits, the people should not suffer. གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། These problems are expected to be resolved with the Mines and Minerals Bill, which will be tabled for amendment in the next parliament. མེག་ནེ་ཊིག་སར་ཝེ་གི་ལཱ་ཅིག་འགོ་བཙུགས་སྦེ། Last year, the House instructed us to submit Mines and Minerals Bill. However, we could not present it this time as we are currently conducting a magnetic survey, which needs to be completed first. We have prepared a draft, and once the survey is finished, the bill, along with its guidelines, will be presented in the next session. མའི་ནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། With compensation and land replacement now on a clear timeline, affected families in Khotakpa can finally expect relief. This is Kinzang Lhaden, BBS News. The existing rule of allowing people who help commit a crime pay thumti or fines in place of imprisonment could be done away soon. This recommendation was endorsed by the National Assembly during the deliberation on the Penal Code Amendment Bill of Bhutan 2025 today. The current law allows such individuals, also called accomplices to a crime, to pay fines without serving a prison term. The Legislative Committee had recommended stopping accomplices and those who attempt, aid, abet, solicit, or conspire in a felony from paying thumti. Some MPs argued that the current law should be upheld. They said it is important to consider the circumstances that may force individuals to become accomplices. ལ་ལུ་ཡང་ཅིན་འདི་ནང་ལུ། For some individuals, there are situations where they have no choice but to become an accomplice. Many underlying factors may push them to assist the person who committed the crime. གནས་སྟངས་ཡོད་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་པ་འདི་ལུ་ཏེ་ད་ཁྲིམས་འདི་ལོ་5་ཕོག་པ་ཅིན། If a person is sentenced to 5 years, an accomplice could receive half of that sentence. Currently, they can pay thumti instead of serving time. Removing this option entirely would be unfair. རོགས་ཁྲིམས་ཕྱེད་ཀ་ཅིག་ཁྲིམས་འདི་བཏབ་ཆོག་པའི་གི་མས་ལགས། The committee, however, defended its recommendation, saying the thumti system can allow accomplices to escape punishment, eroding public trust and confidence in the law. འཛམ་བུ་གླིང་གི་གཞན་ཁ་ལས་ཕར་ག་དེ་སྦེ་འདུག་ཟེར་བ་ཅིན་དང་པ། There is no country in the world where an individual can pay thumti. Under Bhutan's Penal Code 2004, felony convicts could not pay thumti. The law was amended in 2021 to allow payment only if the prison term is 3 years or less. གྲབས་གཤོམ་འབད་བ་གདོང་བདའ་དང་འཇིགས་སྐུལ་འབད་བ་ལྐོག་འབྲེལ་འབད་བ་ཅིན་ཁོ་ལུ་ཁྲིམས་འདི་བཏབ་ནི་གི་མི་ཐོབ་ཟེར། The committee initially proposed removing the thumti option entirely. While the proposal did not get support, it now recommends that such individuals should not be eligible to pay thumti. The House approved the committee's recommendation with a show of hands. Deliberation on the bill will continue tomorrow. Tashi Dekar, BBS News. The National Council continued their deliberation on the Special Committee's review report of few key economic sectors. Of the 14 recommendations, the House endorsed 11, of which three related to strengthening infrastructure and operations at integrated check post, mini dry ports and land customs stations were returned to the committee to be merged into a single consolidated recommendation. Likewise, recommendations on expanding timber supply, reducing charcoal imports by boosting domestic production, and securing alternative agricultural markets were returned for further deliberation by the committee. The House will adopt the final set of recommendations on the 25th of this month. It might take some time before the residents of Bajo in Wangdue Phodrang get a reliable drinking water supply. A flash flood in October damaged the newly constructed reservoir at the Wakhashung water source, which could delay the timely completion of the drinking water project. The project, worth 158 million ngultrum, is already seeing slow progress due to budget constraints. The Wangdue Phodrang District Administration began the water supply project in April this year with a budget of 10 million ngultrum. A private construction company constructed the intake reservoir at the source at Wakhashung and laid around 1 kilometer of water pipes from the source in June. The water project, initiated in the 12th Five-Year Plan, stretches more than 25 kilometers and is being carried out in a phased manner depending on the availability of budget. The first phase, worth 10 million ngultrum, was completed and handed over to the district administration. The district has allocated 6 million ngultrum in the 2025 to 2026 financial year to lay water pipes. However, before the work could progress, the infrastructure at the water source was completely buried by the flood in October. The district disaster team carried out a damage assessment and submitted the report to the Department of Disaster Management. The district administration plans to carry out an assessment at the water source to determine the severity of the damage by excavating the debris at the site. According to a district official, the assessment report will determine whether the source will be repaired or reconstructed at a new location. He added that an additional budget of 300,000 ngultrum will be required for the assessment work. ཨ་ནི་འདི་མགྱོགས་པ་ར་འབད་ནི་ལགས། ང་བཅས་ཀྱིས་ད་ཁ་ཙ་ཁ་ཉིནམ་ཙམ་ཅིག་ང་ We will be carrying out the ground examination at the source soon. I completed all the approval procedures before I left for Paro last time. We only need to hire a machine now. We expect to take only 3 days for the examination work. གསུམ་གྱི་ནང་ལུ་མཇུག་བསྡུ་ཚུགསཔ་སྦེ་ར་འབད་ནི་དམིགས་གཏད་ཅིག་བསྐྱེད་དོ་ཟེར་ཞུ་ནི་ལགས། According to the planning officer, the water supply project can be completed within 1 to 2 years if not for the budget shortage. Nevertheless, he says the project will be completed towards the end of the current five-year plan, adding that the source damage will not have much impact on the project's progress. ལགས་མ་པ་ང་བཅས་ར་མ་དངུལ་འདི་ཚུ་ར་དུས་ཚོད་ཁར་ཡོདཔ་འབད་བ་ཅིན་ If we have sufficient budget, the water source issue will not significantly affect the overall project progress. The work might be delayed by only 1 to 2 months, and it will not be prolonged if we receive the proposed budget on time. I feel there won't be much impact, as we can carry out the source clearing work from the allocated budget of 6 million ngultrum. Access to clean drinking water in Bajo town and its surrounding areas has long been a pressing issue. Following repeated appeals from the residents, the district administration decided to carry out the water supply project with a limited budget, bringing hope to the people. Until the water project completes, around 14,000 people, including residents of Bajo town, the military training center, and the Rabdey, will have to continue depending on the current water source from Bechu stream at Rakhi Sampa. They have been relying on this stream for more than a decade now. The area above the current water source is densely populated, with irrigation water also flowing into the stream, leading to contamination. For Changa Dorji in Wangdue Phodrang, this is Devika Pradhan for BBS News. Traffic congestion and road conditions in Amochu, Phuentsholing are expected to improve soon. Currently, heavy-duty trucks line up along the road near the fuel depot, causing traffic jams and further damaging the road. To address this issue, a permanent parking facility for trucks transporting boulders is being established, along with a dedicated fuel depot. About 8 acres of land near the Regional Office of Industry, Commerce and Employment in Amochu is being developed into a dedicated parking and refueling area for heavy-duty trucks. A small ceremony to commence the project was held recently. While the parking area has been identified and already open for use, works are underway to start the construction of the fuel station. In the absence of a proper parking space and a separate fuel depot, trucks currently line up along the roadside to refuel or wait for the border gate to open. Just now what you see is that there are so many big trucks with the loaded mineral product bound to, you know, India and Bangladesh are lined up on the national highway, and it gives a lot of, you know, obstructions and inconvenience to the daily travelers. The most important thing is that we have to have a, you know, fuel depot here. And the reason being that if you don't have a fuel depot here, then there's no purpose of making or having a, you know, the car parking here, because the whole idea and the whole purpose is to decongest. Just now, what you see is that there are a lot of big trucks with loaded mineral products bound for India and Bangladesh that are lined up on the national highway. This creates many obstacles for daily travelers. The most important thing is we need a fuel depot here. If we don't have a depot here, there is no purpose of having a truck parking here. The whole idea and the purpose is to decongest. ཡར་ལས་མར་ཏེ་ཨ་ནི་ཌའི་བར་འདི་ཚུ་ཡར་མར་ཐེམ་ཅིག་གུ་ཡར་མར་མཆོང་འབདཝ་ད་ལུ། Currently, several stretches of road from Phuentsholing towards Samtse, particularly in the Amochu area, have deteriorated severely. Maintaining the road has become increasingly difficult as hundreds of heavy vehicles use the route every day. Last summer, the road near the STCBL fuel depot became impassable and officials had to divert smaller cars. For Kinley Dem in Phuentsholing, this is Kinley Bita for BBS News. In sports, Bhutan's hopes in the ongoing T20 International Series suffered a setback today after Bahrain secured a convincing 63-run victory in the men's T20 International bilateral series in Gelephu. Bhutan won the toss and chose to field first. Bahrain put up a competitive total of 152 for 9 in their 20 overs. In reply, Bhutan struggled to gain momentum. Chasing 153, the home side were bowled out for 89 runs in the 17th over, falling well short of the target. With this win, Bahrain take a 2-0 lead in the series after back-to-back victories. Bhutan must now win the third match on Thursday to keep the series alive and push the contest to the final game. And in the ongoing SAFF Women's Club Championship, Transport United Ladies suffered a 4-0 defeat to India's East Bengal FC yesterday. East Bengal opened the scoring in the 36th minute, taking a one-goal lead into half-time. After the break, they doubled their advantage in the 68th minute and went on to add two more goals in less than 15 minutes to seal the win. Transport United Ladies will take on Nepal's APFFC on Thursday. Top women's clubs from Bangladesh, Bhutan, India, Nepal and Pakistan are taking part in the first ever Women's Club Championship. The tournament follows a combination of league and knockout format, with the top two teams progressing to the finals. A reminder of the headlines. Concerns over unequal access to facilities and resources in schools across the country dominates National Assembly discussions. Residents affected by SMCL's gypsum mining operations in Pemagatshel to be compensated by next month. And new truck parking and dedicated fuel depot being constructed at Amochu to ease traffic congestion and deteriorating road conditions. In the weather forecast, partly cloudy weather is expected across the country during the next three days. Wind gusts are likely over isolated places during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through e-PEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Royal Audit Authority has consistently observed that some agencies are apathetic in resolving audit issues for a prolonged period of time. This only demonstrates weak leadership, lack of due regard to the rule of law, and undermines the basic principles of accountability and good governance. In order to resolve these chronic issues, the RAA hereby issues a final notice to all audited agencies having unresolved audit issues an opportunity to display their earnest commitment to promoting accountability, integrity, and good governance. Therefore, all agencies having pending issues are thereby directed to resolve it within the next 3 months, effective from the date of this notification. This 3-month period is provided as the final opportunity for audited agencies to submit action taken report in such manner as relayed in various preceding correspondences. Further, attention of the head of agencies are invited to refer Section 123 of the Audit Act, which states that any serious cases remaining unresolved for 12 months after deliberation in the Parliament shall be referred to the court of law by the agencies concerned. Failure to refer such cases to the court of law shall result in denial of audit clearance certificate to the head of agencies concerned. These agencies must note that any inaction to this public notification within 3-month prescribed deadline is an offence in terms of Section 146 and liable for punitive action under Section 147(2) of the Audit Act Bhutan 2018 respectively. Section 146(3) stipulates that if a person fails to provide written replies to audit observations within the time frame stipulated by the authority or fails to furnish action taken report on the audit report within the time frame stipulated by the authority, and Section 147(2) states that an offence under subsection 146(3) shall not be issued an audit clearance certificate and shall also be liable for administrative action if necessary. All heads of agencies and officials concerned are personally urged to ensure strict compliance with this directive in our collective effort towards promoting integrity, accountability, and good governance. For further clarification, please contact the respective focal person, which is appended with this notification on their website www.bhutanaudit.gov.bt or call 02 322111 or extension number 7015. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Rigsar Vajra JV announces vacancies for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 0232 2600 during office hours or visit www.bbs.bt. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 0232 2600 during office hours or visit www.bbs.bt. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Gem Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिराखेको छ, यही चलाइराखेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་ར་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་ཚུ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will drip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको sir. Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Royal Audit Authority has consistently observed that some agencies are apathetic in resolving audit issues for a prolonged period of time. This only demonstrates weak leadership, lack of due regard to the rule of law, and undermines the basic principles of accountability and good governance. In order to resolve these chronic issues, the RAA hereby issues a final notice to all audited agencies having unresolved audit issues an opportunity to display their earnest commitment to promoting accountability, integrity, and good governance. Therefore, all agencies having pending issues are thereby directed to resolve it within the next 3 months, effective from the date of this notification. This 3-month period is provided as the final opportunity for audited agencies to submit action taken report in such manner as relayed in various preceding correspondences. Further, attention of the head of agencies are invited to refer Section 123 of the Audit Act, which states that any serious cases remaining unresolved for 12 months after deliberation in the Parliament shall be referred to the court of law by the agencies concerned. Failure to refer such cases to the court of law shall result in denial of audit clearance certificate to the head of agencies concerned. These agencies must note that any inaction to this public notification within 3-month prescribed deadline is an offence in terms of Section 146 and liable for punitive action under Section 147(2) of the Audit Act Bhutan 2018 respectively. Section 146(3) stipulates that if a person fails to provide written replies to audit observations within the time frame stipulated by the authority or fails to furnish action taken report on the audit report within the time frame stipulated by the authority, and Section 147(2) states that an offence under subsection 146(3) shall not be issued an audit clearance certificate and shall also be liable for administrative action if necessary. All heads of agencies and officials concerned are personally urged to ensure strict compliance with this directive in our collective effort towards promoting integrity, accountability, and good governance. For further clarification, please contact the respective focal person, which is appended with this notification on their website www.bhutanaudit.gov.bt or call 02322111 or extension number 7015. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Rigsar Vajra JV announces vacancies for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo, this is the English news segment of the BBS. I'm Pupke. Our main stories tonight. Concerns over unequal access to facilities and resources in schools across the country dominates National Assembly discussions. Residents affected by SMCL's gypsum mining operations in Pemagatshel to be compensated by next month. And new truck parking and dedicated fuel depot being constructed at Amochu to ease traffic congestion and deteriorating road conditions. Concerns over unequal access to facilities and resources in schools across the country took center stage in the National Assembly today. Members debated disparities between central and non-central schools, urging the government to ensure a more equitable education system. Members proposed allocating equal facilities, expanding the school feeding program, reviewing curriculum and providing equal training opportunities to teachers, among others. The South Thimphu MP raised the issue, stating that there are gaps in infrastructure, teaching materials and budget allocation between central and non-central schools. He said that these affect the quality of education in many schools across the country. ང་བཅས་ཀྱི་སློབ་གྲྭ་ལྟེ་བ་འདི་ཚུ་ཆ་མཉམ་ར་གཞུང་པ་མེན་མས། གཞུང་པ་ཟེར་གོང་ལས་བོར་ཌིང་། In central schools, students benefit from boarding facilities, nutritious meals, better libraries, and strong counseling services. While this is positive, the lack of similar facilities in non-central schools affects the overall quality of education. སློབ་གྲྭ་ལྟེ་བ་ནང་ལུ་ད་སློབ་གྲྭ་ལྟེ་བ་མེན་མི་འདི་ཚུ་ནང་ལས་ཕར་དེ་བཟུམ་མའི་གི་མཐུན་རྐྱེན་མ་ཐོབ་ད་ལུ་ཏེ་ཐོ་འདི་ད་རུང་ར་སྤུས་ཚད་འདི་གུ་ལུ་ཕོགཔ་མས་ཟེར་ཞུ་ནི་ལགས། He added that while central schools are comparatively well equipped, many non-central schools struggle with limited resources, including the lack of laptops for teachers, absence of interactive boards in classrooms, and insufficient computers. Similarly, several other members also raised similar concerns, saying that uneven distribution of resources remains a long-standing challenge. Responding to the concerns, the Education Minister clarified that budget allocations are based on student numbers rather than whether a school is categorized as central or non-central. སློབ་གྲྭ་ལྟེ་བ་མེན་མི་གི་སློབ་གྲྭ་འདི་ཚུ་ནང་ ཏེ་ཨ་ལུ་གི་གྱངས་ཁ་བལྟ་བ་ཅིན་ལགས། ལ་ལུ་ནང་གནམ་མེད་ས་མེད་ཉུང་མས་ལགས། In some non-central schools, the student population is very small. As a result, these schools require fewer facilities and resources. This sometimes creates the impression that we have not allocated enough budget for non-central schools. ཌི་ཊེལསི་འདི་མ་ཤེས་པ་ཅིན་འདི་ཏེ་དེ་སྦེ་ར་མཇལཝ་ད་འདི་ནོན་སེན་ཊྲལ་སི་ཀུལ་ལུ་ང་བཅས་ཀྱིས་བ་ཇེཊ་མ་བཏངམ་བཟུམ་ཅིག་འདུག་ལགས། The education minister acknowledged that meeting all needs at once is difficult due to annual budget cycles. On the issue of laptops for teachers, she said the ministry is exploring a cost-sharing model to ensure teaching materials are accessible. The Prime Minister also added that central schools were established mainly in rural areas to benefit children living in remote communities. He assured the House that the government will recognize the need to provide equal facilities to non-central schools. Meanwhile, the opposition leader, along with other MPs, stressed the need for the government to review its school feeding program. They recommended that meals be provided to all schools or at least prioritize for those where students walk long distances to attend classes. སློབ་གྲྭ་མང་ཆེ་བ་ཅིག་ནང་ལུ་ཡང་ཅིན་འབདན་དྲོ་པ་གི་ཁྲོམ་ཟས་མི་ཐོབ་པས། ད་ཉིན་མ་གི་ལྟོ་འདི་ཕར་བཞག། Many schools do not provide breakfast, let alone lunch. It would greatly benefit students if they could receive at least a midday meal. Parents shared that they currently spend around 3,500 a month per child. ཨ་ལུ་གཅིག་གི་ཟླ་རིམ་གྱི་ཟད་འགྲོ་འདི་ག་དེམ་ཅིག་འགྱོཝ་སྨོ་ཟེར་བ་ཅིན་འདི་3500་དེ་ཅིག་འགྱོཝ་མས་ཟེར་ཨིན་པས་ལགས། དེ་ཡང་ཕམ་ཚུ་གིས་སླབ་དེས་ལགས། Addressing the call for meals in all schools, the education minister said the ministry is aligning the program with international standards and plans to extend school meals to more schools. ཨིན་ནི་འདི་ང་བཅས་ཀྱི་མིལ་པི་ལེན་ཡོད་དེ་འབད་རུང་ཏེ་ཨ་ནི་མིལ་པི་ལེན་འདི་ང་བཅས་རྒྱལ་སྤྱི་གི་སི་ཊེན་ཌརཌ་ཨིན་ལགས། ཡུ་ནི་སེཕ། We have a meal plan that aligns with international standards, which clearly outlines the quantity of food students should receive. When compared with these standards, we found that the current portions are slightly more than required. Therefore, we plan to reallocate part of the school feeding program budget to include other schools as well. One meal, two meal, three meal སྦེ་ལགས། ག་དེ་སྦེ་བྱིན་ཚུགས་ག་ཨ་ནི་གི་མ་དངུལ་ནང་ལས་ར་ང་བཅས་བྱིན་ནི་འབད་དོ་ལགས་འབད་དོ་ཟེར་ཞུ་ནི། The minister added that if possible, the government aims to expand the feeding program from the next academic year. Concluding the debate, the Speaker directed the Education Ministry to prioritize the resolutions proposed by the members. For Sangay Chozom, this is Kinley Bidha for BBS News. Residents and landowners at Khotakpa Denchi in Pema Gatshel, affected by the SMCL's gypsum mining operations, will receive land replacement and property compensation by next month. The Minister for Energy and Natural Resources announced in the National Assembly today that the ministry has directed SMCL and Druk Holding and Investments to expedite the long-delayed process. During the question hour, Nanung Shumar MP Yeshi Jamtsho asked the Minister for Energy and Natural Resources about the status of land replacement and compensation. He said damage assessments from SMCL's gypsum mining were completed nearly a year ago, yet affected families have not received compensation. To this, the minister said the assessment report was submitted to the cabinet in March this year. ཉམས་རྒུད་འདི་ཚུ་ལུ་ཏེ། The initial compensation amount, as mentioned by the MP, is 174.65 million ngultrum, with an additional 2% contingency for all affected individuals. The ministry has consulted with the district and instructed DHI and SMCL to expedite the compensation process. ཇོ་ཇོ་ཅིག་སྤྲོད་དགོ་པས། The SMCL will replace land owned by 70 individuals, totaling more than 58 acres. ནཱ་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་། After consultations with the district, local government, and the people, Gashari Bali and Amshingwok have been identified as suitable areas for land replacement. གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད། Meanwhile, several members of parliament called for clear guidelines and long-term strategies to avoid similar problems in the future. ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད། It often happens that when something is to be taken from the people, it is done immediately. However, when it comes to the government returning it, the process takes much longer. Studies and assessments cause delays in compensation. From my perspective, such issues can continue to arise. Therefore, it is important for the government to have policies or guidelines specifying clear turnaround times. ཊརན་ཨ་རའུནཌ་ཊའིམ་ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་གྱི། If we consider whether the people of Pema Gatshel have benefited from gypsum mining, the answer is no. All they have received is dust, which has severely affected the residents there. Even the Public Accounts Committee has noted that if the government generates profit and the state benefits, the people should not suffer. གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། These problems are expected to be resolved with the Mines and Minerals Bill, which will be tabled for amendment in the next parliament. Magnetic survey གི་ལཱ་ཅིག་འགོ་བཙུགས་སྦེ། Last year, the House instructed us to submit Mines and Minerals Bill. However, we could not present it this time as we are currently conducting a magnetic survey, which needs to be completed first. We have prepared a draft, and once the survey is finished, the bill, along with its guidelines, will be presented in the next session. མའི་ནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། With compensation and land replacement now on a clear timeline, affected families in Khotakpa can finally expect relief. This is Kinzang Lhaden, BBS News. The existing rule of allowing people who help commit a crime pay thimti or fines in place of imprisonment could be done away soon. This recommendation was endorsed by the National Assembly during the deliberation on the Penal Code Amendment Bill of Bhutan 2025 today. The current law allows such individuals, also called accomplices to a crime, to pay fines without serving a prison term. The Legislative Committee had recommended stopping accomplices and those who attempt, aid, abet, solicit, or conspire in a felony from paying thrimthi. Some MPs argued that the current law should be upheld. They said it is important to consider the circumstances that may force individuals to become accomplices. ལ་ལུ་ཡང་ཅིན་འདི་ནང་ལུ། For some individuals, there are situations where they have no choice but to become an accomplice. Many underlying factors may push them to assist the person who committed the crime. གནས་སྟངས་ཡོད་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་པ་འདི་ལུ་ཏེ་ད་ཁྲིམས་འདི་ལོ་ལྔ་ཕོག་པ་ཅིན། If a person is sentenced to 5 years, an accomplice could receive half of that sentence. Currently, they can pay thrimthi instead of serving time. Removing this option entirely would be unfair. ཁྲིམས་ཕྱེད་ཀ་ཅིག་ཁྲིམས་འདི་བཏབ་ཆོག་པའི་གི་མས་ལགས། The committee, however, defended its recommendation, saying the thrimthi system can allow accomplices to escape punishment, eroding public trust and confidence in the law. འཛམ་བུ་གླིང་གི་གཞན་ཁ་ལས་ཕར་ག་དེ་སྦེ་འདུག་ཟེར་བ་ཅིན་དང་པ། There is no country in the world where an individual can pay thrimthi. Under Bhutan's Penal Code 2004, felony convicts could not pay thrimthi. The law was amended in 2021 to allow payment only if the prison term is 3 years or less. གྲབས་གཤོམ་འབད་བ་གདོང་བདའ་དང་འཇིགས་སྐུལ་འབད་བ་ལྐོག་འབྲེལ་འབད་བ་ཅིན་ཁོ་ལུ་ཁྲིམས་འདི་བཏབ་ནི་གི་མི་ཐོབ་ཟེར། The committee initially proposed removing the thrimthi option entirely. While the proposal did not get support, it now recommends that such individuals should not be eligible to pay thrimthi. The House approved the committee's recommendation with a show of hands. Deliberation on the bill will continue tomorrow. Tashi Dekar, BBS News. The National Council continued their deliberation on the Special Committee's review report of few key economic sectors. Of the 14 recommendations, the House endorsed 11, of which three related to strengthening infrastructure and operations at integrated check post, mini dry ports and land customs stations were returned to the committee to be merged into a single consolidated recommendation. Likewise, recommendations on expanding timber supply, reducing charcoal imports by boosting domestic production and securing alternative agricultural markets were returned for further deliberation by the committee. The House will adopt the final set of recommendations on the 25th of this month. It might take some time before the residents of Bajo in Wangdue Phodrang get a reliable drinking water supply. A flash flood in October damaged the newly constructed reservoir at the Wakhashung water source, which could delay the timely completion of the drinking water project. The project, worth 158 million ngultrum, is already seeing slow progress due to budget constraints. The Wangdue Phodrang District Administration began the water supply project in April this year with a budget of 10 million ngultrum. A private construction company constructed the intake reservoir at the source at Wakhashung and laid around 1 kilometer of water pipes from the source in June. The water project, initiated in the 12th Five-Year Plan, stretches more than 25 kilometers and is being carried out in a phased manner depending on the availability of budget. The first phase, worth 10 million ngultrum, was completed and handed over to the district administration. The district has allocated 6 million ngultrum in the 2025 to 2026 financial year to lay water pipes. However, before the work could progress, the infrastructure at the water source was completely buried by the flood in October. The district disaster team carried out a damage assessment and submitted the report to the Department of Disaster Management. The district administration plans to carry out an assessment at the water source to determine the severity of the damage by excavating the debris at the site. According to a district official, the assessment report will determine whether the source will be repaired or reconstructed at a new location. He added that an additional budget of 300,000 ngultrum will be required for the assessment work. ཨ་ནི་འདི་མགྱོགས་པ་ར་འབད་ནི་ལགས། ང་བཅས་ཀྱིས་ད་ཁ་ཙ་ཁ་ཉིནམ་ཙམ་ཅིག་ང་ We will be carrying out the ground examination at the source soon. I completed all the approval procedures before I left for Paro last time. We only need to hire a machine now. We expect to take only 3 days for the examination work. གསུམ་གྱི་ནང་ལུ་མཇུག་བསྡུ་ཚུགསཔ་སྦེ་ར་འབད་ནི་དམིགས་གཏད་ཅིག་བསྐྱེད་དོ་ཟེར་ཞུ་ནི། According to the planning officer, the water supply project can be completed within 1 to 2 years if not for the budget shortage. Nevertheless, he says the project will be completed towards the end of the current five-year plan, adding that the source damage will not have much impact on the project's progress. ལགས་མ་པ་ང་བཅས་ར་མ་དངུལ་འདི་ཚུ་ར་དུས་ཚོད་ཁར་ཡོདཔ་འབད་བ་ཅིན་ If we have sufficient budget, the water source issue will not significantly affect the overall project progress. The work might be delayed by only 1 to 2 months, and it will not be prolonged if we receive the proposed budget on time. I feel there won't be much impact, as we can carry out the source clearing work from the allocated budget of 6 million ngultrum. Access to clean drinking water in Bajo town and its surrounding areas has long been a pressing issue. Following repeated appeals from the residents, the district administration decided to carry out the water supply project with a limited budget, bringing hope to the people. Until the water project completes, around 14,000 people, including residents of Bajo town, the military training center, and the Rabdey, will have to continue depending on the current water source from Bechu stream at Rakhi Sampa. They have been relying on this stream for more than a decade now. The area above the current water source is densely populated, with irrigation water also flowing into the stream, leading to contamination. For Changa Dorji in Wangdue Phodrang, this is Devika Pradhan for BBS News. Traffic congestion and road conditions in Amochu, Phuentsholing are expected to improve soon. Currently, heavy-duty trucks line up along the road near the fuel depot, causing traffic jams and further damaging the road. To address this issue, a permanent parking facility for trucks transporting boulders is being established, along with a dedicated fuel depot. About 8 acres of land near the Regional Office of Industry, Commerce and Employment in Amochu is being developed into a dedicated parking and refueling area for heavy-duty trucks. A small ceremony to commence the project was held recently. While the parking area has been identified and already opened for use, works are underway to start the construction of the fuel station. In the absence of a proper parking space and a separate fuel depot, trucks currently line up along the roadside, to refuel or wait for the border gate to open. Just now what you see is that there are so many big trucks with the loaded mineral product bound to, you know, India and Bangladesh are lined up on the national highway, and it gives a lot of, you know, obstructions and encumbrance to the daily travelers. The most important thing is that we have to have a, you know, fuel depot here. And the reason being that if you don't have a fuel depot here, then there's no purpose of making or having a, you know, the tar parking here, because the whole idea and the whole purpose is to decongest. དང་པ་ང་བཅས་ཀྱིས་ Just now, what you see is that there are a lot of big trucks with loaded mineral products bound for India and Bangladesh that are lined up on the national highway. This creates many obstacles for daily travelers. The most important thing is we need a fuel depot here. If we don't have a depot here, there is no purpose of having a truck parking here. The whole idea and the purpose is to decongest. ཡར་ལས་མར་ཏེ་ཨ་ནི་ཌའི་བར་འདི་ཚུ་ཡར་མར་ཐེམ་ཅིག་གུ་ཡར་མར་མཆོང་འབདཝ་ད་ལུ། Currently, several stretches of road from Phuentsholing towards Samtse, particularly in the Amochu area, have deteriorated severely. Maintaining the road has become increasingly difficult as hundreds of heavy vehicles use the route every day. Last summer, the road near the STCBL fuel depot became impassable and officials had to divert smaller cars. For Kinley Dem in Phuentsholing, this is Kinley Bita for BBS News. In sports, Bhutan's hopes in the ongoing T20 International Series suffered a setback today after Bahrain secured a convincing 63-run victory in the men's T20 International bilateral series in Gelephu. Bhutan won the toss and chose to field first. Bahrain put up a competitive total of 152 for 9 in their 20 overs. In reply, Bhutan struggled to gain momentum. Chasing 153, the home side were bowled out for 89 runs in the 17th over, falling well short of the target. With this win, Bahrain take a 2-0 lead in the series after back-to-back victories. Bhutan must now win the third match on Thursday to keep the series alive and push the contest to the final game. And in the ongoing SAFF Women's Club Championship, Transport United Ladies suffered a 4-0 defeat to India's East Bengal FC yesterday. East Bengal opened the scoring in the 36th minute, taking a one-goal lead into half-time. After the break, they doubled their advantage in the 68th minute and went on to add two more goals in less than 15 minutes to seal the win. Transport United Ladies will take on Nepal's APF FC on Thursday. Top women's clubs from Bangladesh, Bhutan, India, Nepal and Pakistan are taking part in the first ever Women's Club Championship. The tournament follows a combination of league and knockout format, with the top two teams progressing to the finals. A reminder of the headlines. Concerns over unequal access to facilities and resources in schools across the country dominates National Assembly discussions. Residents affected by SMCL's gypsum mining operations in Pema Gatshel to be compensated by next month. And new truck parking and dedicated fuel depot being constructed at Amochu to ease traffic congestion and deteriorating road conditions. In the weather forecast, partly cloudy weather is expected across the country during the next 3 days. Wind gusts are likely over isolated places during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Royal Audit Authority has consistently observed that some agencies are apathetic in resolving audit issues for a prolonged period of time. This only demonstrates weak leadership, lack of due regard to the rule of law, and undermines the basic principles of accountability and good governance. In order to resolve these chronic issues, the RAA hereby issues a final notice to all audited agencies having unresolved audit issues an opportunity to display their earnest commitment to promoting accountability, integrity, and good governance. Therefore, all agencies having pending issues are thereby directed to resolve it within the next 3 months, effective from the date of this notification. This 3-month period is provided as the final opportunity for audited agencies to submit action taken report in such manner as relayed in various preceding correspondences. Further, attention of the head of agencies are invited to refer Section 123 of the Audit Act, which states that any serious cases remaining unresolved for 12 months after deliberation in the Parliament shall be referred to the court of law by the agencies concerned. Failure to refer such cases to the court of law shall result in denial of audit clearance certificate to the head of agencies concerned. These agencies must note that any inaction to this public notification within 3-month prescribed deadline is an offence in terms of Section 146 and liable for punitive action under Section 147(2) of the Audit Act Bhutan 2018 respectively. Section 146(3) stipulates that if a person fails to provide written replies to audit observations within the time frame stipulated by the authority or fails to furnish action taken report on the audit report within the time frame stipulated by the authority, and Section 147(2) states that an offence under subsection 146(3) shall not be issued an audit clearance certificate and shall also be liable for administrative action if necessary. All heads of agencies and officials concerned are personally urged to ensure strict compliance with this directive in our collective effort towards promoting integrity, accountability, and good governance. For further clarification, please contact the respective focal person, which is appended with this notification on their website www.bhutanaudit.gov.bt or call 02 322111 or extension number 7015. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Rigsar Vajra JV announces vacancies for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Gem Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu-2000 per liter and some sell it at cost of Nu-1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་གྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. ཚིག་འཇམ་གྱི་སྦྱང་སྟེ་ནི་གི་ This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will drip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तरी चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चाहिँ गर्नु पनि सकिन्छ। रानी छ, रानी छ। रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामा हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through e-PEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Royal Audit Authority has consistently observed that some agencies are apathetic in resolving audit issues for a prolonged period of time. This only demonstrates weak leadership, lack of due regard to the rule of law, and undermines the basic principles of accountability and good governance. In order to resolve these chronic issues, the RAA hereby issues a final notice to all audited agencies having unresolved audit issues an opportunity to display their earnest commitment to promoting accountability, integrity, and good governance. Therefore, all agencies having pending issues are thereby directed to resolve it within the next 3 months, effective from the date of this notification. This 3-month period is provided as the final opportunity for audited agencies to submit action taken report in such manner as relayed in various preceding correspondences. Further, attention of the head of agencies are invited to refer Section 123 of the Audit Act, which states that any serious cases remaining unresolved for 12 months after deliberation in the Parliament shall be referred to the court of law by the agencies concerned. Failure to refer such cases to the court of law shall result in denial of audit clearance certificate to the head of agencies concerned. These agencies must note that any inaction to this public notification within 3-month prescribed deadline is an offence in terms of Section 146 and liable for punitive action under Section 147(2) of the Audit Act Bhutan 2018 respectively. Section 146(3) stipulates that if a person fails to provide written replies to audit observations within the time frame stipulated by the authority or fails to furnish action taken report on the audit report within the time frame stipulated by the authority, and Section 147(2) states that an offence under subsection 146(3) shall not be issued an audit clearance certificate and shall also be liable for administrative action if necessary. All heads of agencies and officials concerned are personally urged to ensure strict compliance with this directive in our collective effort towards promoting integrity, accountability, and good governance. For further clarification, please contact the respective focal person, which is appended with this notification on their website www.bhutanaudit.gov.bt or call 02 322111 or extension number 7015. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Rigsar Vajra JV announces vacancies for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt.